ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྫས་སྦྱོར་མར་ཀུ་རི་ཡོད་མི་བཟོ་བཟོ་ནི་གི་སྨན་ཚུ་ལག་ལེན་འཐབ་མི་དེ་གིས་པགས་ཀོ་དང་མཁལ་རྡོག་དེ་ལས་གཞན་མི་གཟུགས་ཁར་ལུ་གནོད་པ་ལེ་ཤ་ཅིག་ར་ཡོདཔ་ཨིན་མས། དེ་གིས་སྦེ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་དང་གཞན་མི་གཙུག་སྡེ་ཚུ་གིས་རྫས་སྦྱོར་མར་ཀུ་རི་ཡོད་མི་ཤ་དཀརཔོ་བཟོ་ནི་གི་སྨན་ཚུ་གི་གནོད་པ་ཡོད་པའི་གི་སྐོར་ལས་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཡོད་པའི་ཁར་ཁྲོམ་ཁ་ལས་ཕར་ཚོང་འབྲེལ་འཐབ་མི་ཚུ་གིས་ཡང་ལྟ་རྟོག་འབད་དགོཔ་འདུག་ཟེར་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་པགས་ཀོའི་ནད་གཞི་གི་མཁས་མཆོག་ཚུ་གིས་ནང་འཁོད་དང་ཕྱི་ལས་ནང་འདྲེན་འཐབ་མི་ཤ་དཀརཔོ་བཟོ་ནི་གི་སྨན་ཚུ་ནང་ལུ་རྫས་སྦྱོར་མར་ཀུ་རི་གི་ཚད་གཞི་ཁྱད་ལྡནམ་ཡོད་པ་ཅིན་བཟོ་བཟོ་ནི་གི་སྨན་དེ་ཚུ་ལག་ལེན་འཐབ་ནི་མི་འོང་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པ་གིས་སླབ་མིའི་ནང་བཟོ་བཟོ་ནི་གི་སྨན་ཚུ་ནང་རྫས་སྦྱོར་མར་ཀུ་རི་འདི་བཟོ་བཟོ་ནི་གི་སྨན་དང་གླང་ལེབ་ཚུ་ནང་ཡོདཔ་ལས་དེ་གིས་གཟུགས་དང་རྩ་ཁམས་ཀྱིས་མ་དོ་བར་གློཝ་དང་མཁལ་རྡོག་དེ་ལས་པགས་ཀོ་དང་མིག་ཏོ་ཚུ་ལུ་གནོད་པ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་པགས་ཀོའི་ནད་གཞི་གི་མཁས་མཆོག་ཚུ་དང་འཁྲིལ་བ་ཅིན་ཤ་དཀརཔོ་བཟོ་ནི་གི་སྨན་ཚུ་གུ་རྫས་སྦྱོར་ཚུ་ག་དེ་སྦེ་ཡོདཔ་ཨིན་ན་གསང་སྟེ་བཞག་མི་དེ་གིས་ཚ་གྱང་ཡོདཔ་སྦེ་བཤད་ཅི། ད་རུང་པགས་ནད་མཁས་མཆོག་ཚུ་གིས་མཐུན་རྐྱེན་དེ་ཚུ་ཁོང་གིས་བཀོད་རྒྱ་བྱིན་མི་དང་འཁྲིལ་ཏེ་ལག་ལེན་འཐབ་དགོ་པའི་ཞུ་བ་འབདཝ་ཨིན་མས། So usually we advise sun protection and we prescribe. སྤྱིར་བཏང་གི་ང་བཅས་ཀྱི་ཁ་ཐུག་ལས་ཉིམ་གིས་འཚིག་ནི་ལས་བཀག་ནི་གི་སྨན་དང་གཞན་མི་རྫས་སྦྱོར་གྱི་གནོད་པ་མེད་པའི་སྨན་ཚུ་ལག་ལེན་འཐབ་དགོ་པས་སླབ་དོ། ཨིན་རུང་མི་ལ་ལུ་ཅིག་གིས་སྨན་འདི་ཚུ་ཉོ་བའི་སྐབས་དྲུང་འཚོ་ཚུ་དང་འབྲེལ་བ་མ་འཐབ་མི་དང་སྨན་ལ་ལུ་ཅིག་ས་མཚམས་ཕྱི་ཁ་ལས་ཉོཝ་མས། ཏེ་རྫས་སྦྱོར་ཡོད་མི་བཟོ་ནི་གི་སྨན་འདི་ཚུ་ལག་ལེན་འཐབ་མི་དེ་གིས་རང་གི་གདོང་གི་པགས་ཀོ་ཚུ་མེདཔ་བཏང་དོ་ཡོདཔ་མ་ཚད་བཟའ་ཚང་ནང་འཁོད་ལུ་ཡང་སྤེལཝ་ཨིན། དེ་ཡང་ཨ་ཅོ་ཏོ་ར་ལག་ལེན་འཐབ་པའི་སྐབས་ལུ་དང་སྨན་འདི་ཚུ་གུ་དང་སྨན་བཞག་ས་ལས་ཕར་ལགཔ་བཏོག་མི་དེ་གིས་བཟའ་ཚང་ཚུ་ལུ་སྤེལ་ནི་གི་ཉེན་ཁ་ཡོད། Things like that. So even your family members can be at risk. ད་རུང་དྲུང་འཚོ་གིས་སླབ་མིའི་ནང་རྫས་སྦྱོར་མར་ཀུ་རི་དེ་གིས་ཉེན་ཁ་ཆེ་ཤོས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཆུང་ཀུ་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་ཡོད་ཟེར་བཤད་ཅི། སྨན་དེ་ཚུ་ཡང་སྨན་བཙོང་ས་ལས་ཕར་དང་གཞན་མི་ཚོང་ཁང་ཚུ་ནང་ལས་ཕར་ཡང་བཙོང་དོ་ཡོད་རུང་ཁྲོམ་ཁ་ལས་ཕར་བཟོ་བཟོ་ནི་གི་སྨན་ཚུ་ནང་རྫས་སྦྱོར་ག་དེ་སྦེ་ཡོདཔ་ཨིན་ན་ལྟ་རྟོག་འབད་མི་མེདཔ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་སླབ་མིའི་ནང་བཟོ་བཟོ་ནི་གི་སྨན་ཚུ་ཞིབ་དཔྱད་འབད་ནི་དེ་ཁོང་ལུ་འགན་ཁག་མི་ཕོག་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་འཁོད་ལུ་བཟོ་བཟོ་ནི་གི་སྨན་བཙོང་མི་ཚུ་ནང་རྫས་སྦྱོར་མར་ཀུ་རི་དེ་ཡོད་ག་མེད་ག་སླབ་མི་ཤེས་ནི་ཨིན་མས། ཏེ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་དང་འཁྲིལ་བ་ཅིན་བཟོ་བཟོ་ནི་གི་སྨན་ནང་རྫས་སྦྱོར་མར་ཀུ་རི་ཡོད་མི་དེ་གིས་མཐའ་འཁོར་ལུ་ཡང་གནོད་པ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མ་གི་ལོ་ཚུ་ནང་ལས་ས་གནས་གཞུང་གི་འགོ་དཔོན་ཚུ་ལུ་གོ་བརྡ་སྤེལ་མི་དང་ཞལ་འཛོམས་ཚུ་ཚོགས་ནི་དེ་གིས་ངན་ལྷད་མར་ཕབ་འབད་ནི་ནང་ལུ་ཕན་ཐོགས་ཏེ་ཡོདཔ་ཨིན་མས། དེ་སྤྱི་ལོ་2022དང་2023ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ལོ་བཞི་གི་ནང་འཁོད་ད་རེས་འགོ་དང་པ་རྒེད་འོག་བདག་སྐྱོང་ཚུ་ནང་ལས་ཕར་ངན་ལྷད་ཀྱི་གནད་དོན་འདི་ཧ་ལམ་ཅིག་གིས་ར་མར་ཕབ་སོང་ནུག། ད་རུང་སྙན་ཞུ་འདི་ནང་ལུ་དེ་སྦེ་ངན་ལྷད་མར་ཕབ་འགྱོ་མི་འདི་ཡང་ལྷན་ཚོགས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་མི་དང་ཞལ་འཛོམས་ཚུ་ཚོགས་ནི་དེ་གིས་ཨིནམ་སྦེ་བཀོད་དེ་འདུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྒྱལ་ཁབ་ནང་ངན་ལྷད་བཀག་ནི་གི་དོན་ལུ་བརྩོན་ཤུགས་བསྐྱེད་མི་དང་བསྟུན་གོ་བརྡ་ཚུ་སྤེལ་ནི་ནང་གཙོ་རིམ་བཟུང་ནུག། དེ་ཚུ་གི་གྲས་ལས་གཅིག་ས་གནས་གཞུང་གི་འགོ་དཔོན་ཚུ་ལུ་གོ་བ་བརྡ་སྤྲོད་སྤེལ་མི་འདི་ཨིནམ་ད་ཁ་ཙ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་གིས་ཆུ་ཁ་རྫོང་ཁག་གི་རྒེད་འོག་དང་རྫོང་ཁག་འགོ་དཔོན་ཚུ་དང་གཅིག་ཁར་ཕྱད་ནུག། ཏེ་འགོ་དཔོན་ཚུ་དང་ཕྱདཔ་ད་ས་གནས་གཞུང་གི་འགོ་དཔོན་ཚུ་མི་ཚུ་དང་གཅིག་ཁར་འཕྲལ་འཕྲལ་ར་འབྲེལ་བ་འཐབ་དགོ་དོ་ཡོདཔ་ལས་དེ་བཟུམ་གྱི་གོ་བརྡའི་ལས་རིམ་ཚུ་ཁག་ཆེ་ཟེར་བཤད་ཅི། ས་གནས་གཞུང་ཟེར་དོ་འདི་ཏེ་དེ་ནང་ལུ་ཁག་ཆེ་ཧིང་ག་དེམ་ཅིག་ཨིན་ན་ག་ར་གིས་ཤེས། དེ་དང་བསྟུན་སྦེ་ཏེ་མི་སེར་དང་ཐད་ཀར་དུ་འབྲེལ་བ་འཐབ་མི་ཡང་ཁོང་སྦེ་འབདཝ་ལས། ཏེ་གཅིག་འདི་མ་པ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཉོགས་བཤད་ལས་ཐད་ཁར་འབད་རུང་མང་ཆེ་ཤོས་ཅིག་ར་ས་གནས་གཞུང་གི་ཏེ་ང་བཅས་ཀྱི་ལོ་ལྟར་སྙན་ཞུ་ནང་ལུ་མཇལ་བལྟ་བ་ཅིན་འདི་ཏེ་མང་ཆེ་ཤོས་ཅིག་ར་ས་གནས་གཞུང་ཏེ་ཁོང་ནང་ལུ་ར་འོང་ནི་འདི་གིས་ཏེ་ཁོང་ར་ཁ་ཐུག་ལས་ཏེ་དེ་ནང་ལུ་མང་ཆེ་ཤོས་བདག་སྐྱོང་དང་འབྲེལ་བ་དྭངས་གསལ་མེད་པའི་འགན་འཁྲི་མེད་པའི་ཨ་ནི་ཚུ་འབདཝ་ལས་བརྟེན། ཏེ་ས་གནས་གཞུང་གི་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་གིས་རྒྱལ་ཁབ་ནང་ངན་ལྷད་བཀག་ནི་དང་གནད་དོན་ཚུ་ཧ་གོ་ནི་ནང་ཕན་ཐོགས་ནི་མས་ཟེར་ཨིན་མས། མི་སྡེ་ནང་ཕར་ཕྱག་ཞུ་བའི་སྐབས་ལུ་ག་དེ་སྦེ་ཞུ་དགོཔ་ཨིན་ན་དྭངས་གསལ་གྱི་ཐོག་ལས་ག་དེ་སྦེ་འབད་དགོཔ་ཨིན་ན་ཏེ་དེ་ཚུ་གི་ཏེ་ནཱ་ལུ་ལམ་ལུགས་དེ་ཚུ་ག་དེ་སྦེ་ཡོདཔ་ད་ང་བཅས་ལུ་ཨ་ནི་སྦེ་ཏེ་མ་ནཱ་གསུངས་གནངམ་ད་ལུ་ང་བཅས་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལཱ་ག་ཅི་ར་འབད་དེ་འབད་རུང་ཅིག་དྭངས་གསལ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ཤེསཔ་ཅིག་གིས་མི་བཏུབ་པས་ལགས། ཏེ་དེ་ཚུ་རུང་ཡར་མར་གྱི་གསུང་མི་འདི་ཚུ་ང་བཅས་ཀྱིས་ཤེས་མི་འདི་ཚུ་མར་མི་སྡེ་ལུ་ཏེ་མི་སེར་འདི་ཚུ་ལེགས་ཤོམ་སྦེ་སྤེལ། ང་བཅས་ར་ས་གནས་གཞུང་ཐེངས་གསུམ་པ་གི་ནང་ལུ་ཏེ་ང་ར་བཅའ་མར་གཏོགས་པའི་གི་ནམ་དུས་ལུ་ཏེ་ད་རེས་ཀྱི་ཏེ་ལས་རིམ་འདི་འགོ་ཐོག་དང་པ་ཨིན་ལགས། ད་འདི་ལས་རིམ་འདི་ཏེ་ང་བཅས་གསརཔ་འདི་ཚུ་ལུ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ངན་ལྷད་ཀྱི་ལཱ་འདི་ཏེ་ད་མི་རེ་རེ་བཞིན་དུ་གིས་ཏེ་རྣམ་ཅིག་སུན་ཅིག་སྦེ་འབདཝ་མེན་པར་ཞིནམ་ད་ཏེ་ད་ལས་ཅིག་ང་བཅས་ལམ་ལུགས་ཀྱིས་སྦེ་ཐོན་འབག་འགྱོ་ཏེ་ལས་ཅིག་ཤེསཔ་མ་མཐོང་གིས་སྦེ་འགྱོཝ་ད་ལུ་ཏེ་འདི་ལས་རིམ་འདི་ང་བཅས་ལུ་ཁག་ཆེཝ་སྦོམ་སྦེ་ར་འདུག་ཟེར། ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་གིས་ཁྱད་རིག་དང་དྲང་བདེན་གྱི་སྒོ་ལས་ས་གནས་གཞུང་སྐྱོང་ཡར་དྲག་གཏང་ནི་གི་ཐབས་ལམ་ཚུ་ཡང་གསལ་ཞུ་འབད་ནུག། ཏེ་སྤྱི་ལོ་2022དང་2023ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་རྒེད་འོག་བདག་སྐྱོང་དང་འབྲེལ་བའི་ངན་ལྷད་ཀྱི་གནད་དོན་ཁག་26ཐོན་ཏེ་ཡོདཔ་ཨིན་མས། དེ་ལས་ལྷན་ཁག་ཚུ་ནང་ངན་ལྷད་ཀྱི་གནད་དོན་ཁག་39སྙན་ཞུ་འབད་མི་འདི་མཐོ་ཤོས་ཅིག་ཨིན་མས། དེ་དང་གཅིག་ཁར་སྙན་ཞུ་དང་འཁྲིལ་བ་ཅིན་རྫོང་ཁག་ཚུ་གི་གྲས་ལས་ངན་ལྷད་ཀྱི་གནད་དོན་མཐོ་ཤོས་ར་ཐིམ་ཕུག་དང་དེ་གི་འོག་ལས་ར་ཆུ་ཁ་ལུ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀི་ལི་ཌེམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་2པའི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་དུག་བཏབ་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་28ཆད་པའི་29ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་སྦྱིན་སྲེག་འབད་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་སྡེབ་ཚང་དང་མོང་སྒར་བོ་སྒར་སྦིས་ལུ་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སག་སྟེང་ལུ་ལྕགས་ཀྱི་རཝ་དང་ངང་ལམ་ལུ་ལྕགས་ཀྱི་དྲ་མིག་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་བཞི་པའི་སྤྱི་ཚེས་19ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་50003དེ་བཟུམ་སྦེ་171233700དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་ ཉི་མ་གི་ལྟོ་གི་དུས་ཚོད་རན་ཆི་ནུག། ཨ་ནཱ་ལྟ། ཨང་རྒས་ཀྱིས་ག་ཅི་བཟོ་འབག་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ་འཐུ་ཚོང་གི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས་ ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ། ག་ཅི་སྨོ། ཝའི། དེ་སྦེ་དེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་འབད་ཡ་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་ཆ་སྟེ་ར་ཡོད། དེ་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེར་ད་རིས་འདི་ཁྱོད་ནི་གིས་ང་སྲོག་ར་བཅད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་འདི་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གི་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་འདུག། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་འདི་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་འདི་གིས་ཡོངས་འབྲེལ་འདི་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་འདི་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་གཏན་འཁེལ་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ལྷན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲིན་ཆེ་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲོག་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་དོན་ལུ་འདྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ཉེན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། དབྱིན་ལོ་ 1835 ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་ 2011 ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། ད་ཅི་ཆུ་ལེ་མོ་ད་ཅི། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ད་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་འཇིགས་མེད་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་འཚེར་མནོ་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནེ་སྦེ་སོང་ཡི། ད་ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གི་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཉལ་ན་གི། ཏེ་ད་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་ཆ་ཤས་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ཨིན། ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཨ་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ད་ཤོ་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཨ་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱངམ་རྐྱབ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་མཁྱེནམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ཡི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུག་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནི་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། ཨིན་མས། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི། ཨིན་མས་ལགས། ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་བྱོན་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བྱོན་ནུག་ནཱ་གི་འདི། ཏེ་འདི་བྱོན་དགོ་མི་འདི་ ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུས་པས། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབདན་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནི་སྦེ་འདུག། ཏེ་ཨ་ནི་བཞིན་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་མེ་གིས་བཞེས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མེ་གིས་དེ་སྦེ་བཞེས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མེ་གིས་བཞེས་སོ་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མེ་བཞེས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མེ་མར་བྱག་གི་རྩ་བ་ལས་ཡར་སྦེ་ཡར་ལྷོད་ལྷོད་བར་ན་ལུ་མེ་གིས་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེས་ཚར་ཞིནམ་ལས་ཏེ་དེ་ལས་ཏེ་མི་མགོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ཡང་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤུལ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014 ཟླ་9པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ཉལ་ཆོག་གེ་སྨོ། ཨ་ནཱ་ལུ་ཉལ་ཆོག་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་འདི་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིན་ན་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིན་ན་ལས་ལཱ་འགོ་བཙུགས་འབདཝ་ད་ལུ་ཞག་ཡང་འགོར། ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞག་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་བཀལ་མི་རྡོ་བཀལ་མི་ཤིང་བཀལ་མི་ཏེ་ཁ་སླབ་ལེ་ཤ་ར་ཐོན་ཡི། དེ་ནང་ལུ་ཏེ་ནི་གིས་མ་དོ་བར་ད་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱགས་སྐལ་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན། དེ་ནང་གི་ཏེ་དེ་ཁར་ལུ་ད་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་རྒྱབ་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་ གནས་མཇལ་བ་དང་འབྲེལ་བའི་ཐིམ་ཕུག་ལས་འོང་པའི་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་མནན་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་བཏང་སྟེ་ནཱ་གི། ཏེ་འདི་གིས་རུང་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་འཇུ་གེ་ནཱ་རུ་གི་རུ་གི་བཏང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལ་ཁ་གཉིས་སོ་མས། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ག་ན། རླུང་གིས་གིས་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་འདི་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཀོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རུང་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་དབང་ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་འདི་ནང་བཙུགས་ཅི། ཏེ་ཚེ་རབས་འདི་ང་བཅས་དྲུག་ཚེས་བཅུ་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གིས་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ་ཏེ་དེ་ཚེ་ཡར་བཀལ་ཡི་ཚེ་འདི་ཏེ་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་ལས་སྦེ་གིས་སྦེ་སྦེ་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གིས་སྦེ་སྦེ་ཡར་ལུ་བཀལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. I pray for all of us to reborn in the Zangbeto Valley in the next life. Thank you. We hope so. Nice to see you. We hope so. Nice to see you. Maybe at the bottom first. And thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་བཟང་ཆེ། ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ནི་ནང་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ནི་ནང་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་ཨིན་གསེར་ཐོག་འདི། ཏེ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡུལ་ནང་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཨ་ཐུར་གྱི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་སྟེ་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིང་པ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན་ནི་ནང་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་བརྒྱ་དང་བཅུ་ཚད་བརྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏོང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནི་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས་སོ། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས་སོ། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས་སོ། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས་སོ། ཏེ་ཨ་ནཱ་སངས་རྒྱས་བྱང་ཆུབ་ལྟུང་བཤགས་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་ལྟུང་བཤགས། ལགས་སོ། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས་སོ། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནཱ། དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོཾ་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་ གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་གནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅན་འདི་གིས་སྦེ་ཕོ་ཤར་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་མགོ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཨ་ནི་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་ནང་མ་ཕྱེ། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དུང་འཁོར་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དུང་འཁོར་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དུང་འཁོར་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དུང་འཁོར་འདི་ཧེ་མ་ལས་འདུག་ག་ད། དུང་འཁོར་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་ དུང་འཁོར་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མ་གི་འདི་གཅིག་ཁར་བཞེངས་ཏེ་མཉམ་པ་དུང་འཁོར་འདི་ཡར་ནོར་རྫས་ཨིན་པས་ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་འཁོར་ད་ཨ་ཕ་གོ་རི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧ་པོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་གོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་གོ་རི་མེད་པ་ཅིན་མེདཔ་བྱ་ཡི། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གི་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མ་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཚུ་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་ད་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ནང་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་དགོ་པས། སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གི་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་དེ་རུ་ལྕགས་རི་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གུ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་ གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་6ལུ་ས་སྣུམ་བླུགས་ས་དང་ཡན་ལག་ཡིག་ཚང་ཚུ་མ་གཏོགས་འབྲུག་ཚོང་འབྲེལ་ལས་འཛིན་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་དེ་ལས་འགྲེམས་སྟོན་ཁང་དང་གཞན་མི་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེསི་པི་ཌི་ཐོན་ཁུངས་ཀྱིས་བཀྲ་ཤིས་སྒང་རྫོང་ཁག་འོག་གི་ས་གནས་ཁག་ཚུ་ནང་ལུ་སྣུམ་འཁོར་ཐོན་ཁུངས་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ཟླ་འདི་གི་སྤྱི་ཚེས་6ལས་7ཚུན་ཝམ་རོང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་8ལུ་ཁ་གླིང་དེ་ལས་སྤྱི་ཚེས་9དང་10ལུ་བཀང་ལུང་གི་ས་ཁོངས་ཚུ་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་11ལས་13ལུ་བཀྲ་ཤིས་སྒང་ཁྲོམ་ཁ་དང་སྤྱི་ཚེས་14དང་15ལུ་རང་བྱུང་ཁྲོམ་གྱི་ས་ཁོངས་ཚུ་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཨེ་བི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་155,055སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷོ་ནུབ་ལུང་ཕྱོགས་ཡིག་ཚང་འོག་ལུ་ཊ་ཝར་དང་ཤེལ་ཊར་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་cam.raj@bt.bt དང་1715142ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་རང་གི་གཟུགས་ཁམས་ཉེན་སྲུང་གི་དོན་ལུ་གསོ་བ་དང་འབྲེལ་བའི་ཞབས་ཏོག་ཚུ་ཐོ་བཀོད་དང་གནང་བ་སྤྲོད་ཡོད་པའི་གསོ་བའི་མཁས་རིག་གི་ལཱ་འབད་མི་ཚུ་ལས་རྐྱངམ་ཅིག་ལེན་གནང་ཟེར་ཨིན་མས། དེ་དང་གཅིག་ཁར་གནང་བ་མེད་པའི་ངོ་རྐྱང་ཚུ་གིས་འབད་རུང་དེ་བཟུམ་གྱི་གསོ་བའི་ཞབས་ཏོག་དང་སྨན་བཅོས་ཚུ་མི་སྡེ་བདག་གིས་ཚུ་གི་ཐོག་ལས་སྤྲོད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ཐོ་བཀོད་མ་འབད་བར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་བཟུམ་སྦེ་ར་མི་མང་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པར་རྒྱལ་ཁབ་ནང་འཁོད་དང་ཕྱི་ཁ་ལས་མཁས་ཚད་དང་གནང་བ་མེད་པའི་གསོ་བའི་ཞབས་ཏོག་ལེན་ཏེ་སྟབས་མ་བདེ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཚོགས་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bqpca.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་mhpc@bqpca.gov.bt དང་ཀླད་ཀོར་2325648ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་སྤྲིན་ཟམ་གྱི་ཡན་ལག་དཔྱད་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་བཅའ་མར་མ་གཏོགས་པའི་སྔ་གོང་ལས་དཔྱད་ཆས་ཚུ་བརྟག་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མའི་ཀོ་རོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཨིན་རུང་དེ་ནང་ཡོད་པའི་ཁ་ཚིག་གི་ནང་ལུ་འགྱུར་བ་ག་ནི་ཡང་མེད་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་17930055དང་17461296གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་ལུ་འཛམ་གླིང་དངུལ་ཁང་ལས་Transport and Trade Connectivity in Eastern South Asia Bhutan Project གི་དོན་ལུ་མ་དངུལ་སྔོན་སྦྱིན་གནང་ཡོད་མི་དང་བསྟུན་ ཇི་ཨོ་ཊེཀ་ནི་ཀལ་དང་ཀ་ལའི་མེཊ་རེ་ཛི་ལེནསི་མཁས་མཆོག་དེ་ལས་ཟམ་པ་དང་གཞིས་ཁུལ་མཁས་མཆོག་གི་ནང་གྲོས་སྟོན་པ་གླ་ཁར་ལེན་ནི་ཨིནམ་ལས་འོས་འབབ་ལྡན་པའི་ངོ་རྐྱང་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་puntso@moit.gov.bt དང་ཡང་ཅིན་17592956ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་དང་ཊ་ཊ་དེ་ལས་ཨི་ཅར་ཚུ་གི་སོར་ཆས་ཚུ་བསག་མཛོད་ནང་ལས་མཇུག་བསྡུ་སྦེ་བཙོང་ནི་ཨིནམ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་4པའི་སྤྱི་ཚེས་4ལས་13གྱི་ནང་འཁོད་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཊོ་ཡོ་ཊ་གི་དོན་ལུ་ཨིན་པ་ཅིན་ཀུན་ལེགས་དབང་འདུས་དང་གཅིག་ཁར་77464706དང་ཕུར་པ་དབང་འདུས་དང་གཅིག་ཁར་17324648། དེ་ལས་ཊ་ཊ་གི་དོན་ལུ་ཨིན་པ་ཅིན་བསོད་ནམས་དབང་ཕྱུག་དང་གཅིག་ཁར་17358571དང་བ་ལི་རམ་མོག་ཏན་དང་གཅིག་ཁར་77343700། དེ་བཟུམ་སྦེ་ཨི་ཅར་གྱི་དོན་ལུ་ཨོ་རྒྱན་བཀྲ་ཤིས་དང་གཅིག་ཁར་17618237དང་ཅུ་ར་མུ་ནི་ཁར་ཀ་དང་གཅིག་ཁར་17887180གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། མར་ཀུ་རི་ཟེར་མི་རྫས་སྦྱོར་ཡོད་མི་བཟོ་བཟོ་ནི་གི་སྨན་ལག་ལེན་འཐབ་མི་ཚུ་ལུ་པགས་ཀོ་དང་མཁལ་རྡོག་དེ་ལས་གཞན་མི་གཟུགས་ཁ་ལུ་གནོད་པ་ལེ་ཤ་ཅིག་ར་ཡོདཔ་ཨིན་མས། ད་ལས་ཕར་རྒྱལ་ཁབ་ནང་འཁོད་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་འདི་གཞི་བཙུགས་འབད་ནུག། ད་གནས་ཚུལ་ཁ་གསལ་སྦེ་ཞུ་གེ། རྫས་སྦྱོར་མར་ཀུ་རི་ཡོད་མི་བཟོ་བཟོ་ནི་གི་སྨན་ཚུ་ལག་ལེན་འཐབ་མི་དེ་གིས་པགས་ཀོ་དང་མཁལ་རྡོག་དེ་ལས་གཞན་མི་གཟུགས་ཁ་ལུ་གནོད་པ་ལེ་ཤ་ཅིག་ར་ཡོདཔ་ཨིན་མས། དེ་གིས་སྦེ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་དང་གཞན་མི་གཙུག་སྡེ་ཚུ་གིས་རྫས་སྦྱོར་མར་ཀུ་རི་ཡོད་མི་ཤ་དཀརཔོ་བཟོ་ནི་གི་སྨན་ཚུ་གི་གནོད་པ་ཡོད་པའི་གི་སྐོར་ལས་གོ་བ་བརྡ་སྤྲོད་འབད་དགོཔ་ཁག་ཆེཝ་སྦེ་ཡོད་པའི་ཁར་ཁྲོམ་ཁ་ལས་ཕར་ཚོང་འབྲེལ་འཐབ་མི་ཚུ་ཡང་ལྟ་རྟོག་འབད་དགོཔ་འདུག་ཟེར་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་པགས་ཀོའི་ནད་གཞི་གི་མཁས་མཆོག་ཚུ་གིས་ནང་འཁོད་དང་ཕྱི་ལས་ནང་འདྲེན་འཐབ་མི་ཤ་དཀརཔོ་བཟོ་ནི་གི་སྨན་ཚུ་ནང་ལུ་རྫས་སྦྱོར་མར་ཀུ་རི་གི་ཚད་གཞི་འཁྱོལ་ཏེ་མེད་པ་ཅིན་བཟོ་བཟོ་ནི་གི་སྨན་འདི་ཚུ་ལག་ལེན་འཐབ་ནི་མི་འོང་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པ་གིས་སླབ་མི་ནང་བཟོ་བཟོ་ནི་གི་སྨན་ཚུ་ནང་རྫས་སྦྱོར་མར་ཀུ་རི་འདི་བཟོ་བཟོ་ནི་གི་སྨན་དང་གླང་ལེབ་ཚུ་ནང་ཡོདཔ་ལས་དེ་གིས་གཟུགས་དང་རྩ་ཁམས་ཀྱིས་མ་དོ་བར་གློཝ་དང་མཁལ་རྡོག་དེ་ལས་པགས་ཀོ་དང་མིག་ཏོ་ཚུ་ལུ་གནོད་པ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་པགས་ཀོའི་ནད་གཞི་གི་མཁས་མཆོག་ཚུ་དང་འཁྲིལ་བ་ཅིན་ཤ་དཀརཔོ་བཟོ་ནི་གི་སྨན་ཚུ་གུ་རྫས་སྦྱོར་ཚུ་ག་དེ་སྦེ་ཡོདཔ་ཨིན་ན་གསང་སྟེ་བཞག་མི་དེ་གིས་ཚ་གྱང་ཡོདཔ་སྦེ་བཤད་ཅི། ད་རུང་པགས་ནད་མཁས་མཆོག་ཚུ་གིས་མཐུན་རྐྱེན་འདི་ཚུ་ཁོང་གིས་བཀོད་རྒྱ་བྱིན་མི་དང་འཁྲིལ་ཏེ་ལག་ལེན་འཐབ་དགོ་པའི་ཞུ་བ་འབདཝ་ཨིན་མས། So usually we advise sun protection and we prescribe. སྤྱིར་བཏང་གི་ང་བཅས་ཀྱི་ཁ་ཐུག་ལས་ཉིནམ་གི་ཚེས་གཉིས་ལས་བཀག་ནི་གི་སྨན་དང་གཞན་མི་རྫས་སྦྱོར་གྱི་གནོད་པ་མེད་པའི་སྨན་ཚུ་ལག་ལེན་འཐབ་དགོ་པས་སླབ་དོ། ཨིན་རུང་མི་ལ་ལུ་ཅིག་གིས་སྨན་འདི་ཚུ་ཉོ་བའི་སྐབས་དྲུང་འཚོ་ཚུ་དང་འབྲེལ་བ་མ་འཐབ་མི་དང་སྨན་ལ་ལུ་ཅིག་ས་མཚམས་ཕྱི་ཁ་ལས་ཉོཝ་མས། ཏེ་རྫས་སྦྱོར་ཡོད་མི་བཟོ་ནི་གི་སྨན་འདི་ཚུ་ལག་ལེན་འཐབ་མི་དེ་གིས་རང་གི་གདོང་གི་པགས་ཀོ་ཚུ་མེདཔ་བཏང་དོ་ཡོདཔ་མ་ཚད་བཟའ་ཚང་ནང་འཁོད་ལུ་ཡང་འབདཝ་ཨིན། དེ་ཡང་ཨ་ཅོ་ཏོ་ར་ལག་ལེན་འཐབ་པའི་སྐབས་ལུ་དང་སྨན་འདི་ཚུ་གུ་དང་སྨན་བཞག་ས་ལས་ཕར་ལགཔ་བཏོག་མི་དེ་གིས་བཟའ་ཚང་ཚུ་ལུ་འབད་ནི་གི་ཉེན་ཁ་ཡོད། Things like that. So even your family members can be at risk. ད་རུང་དྲུང་འཚོ་གིས་སླབ་མི་ནང་རྫས་སྦྱོར་མར་ཀུ་རི་དེ་གིས་ཉེན་ཁ་ཆེ་ཤོས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཆུང་ཀུ་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་ཡོད་ཟེར་བཤད་ཅི། སྨན་དེ་ཚུ་ཡང་སྨན་བཙོང་ས་ལས་ཕར་དང་གཞན་མི་ཚོང་ཁང་ཚུ་ནང་ལས་ཕར་ཡང་བཙོང་དོ་ཡོད་རུང་ཁྲོམ་ཁ་ལས་ཕར་བཟོ་བཟོ་ནི་གི་སྨན་ཚུ་ནང་རྫས་སྦྱོར་ག་དེ་སྦེ་ཡོདཔ་ཨིན་ན་ལྟ་རྟོག་འབད་མི་མེདཔ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་སླབ་མི་ནང་བཟོ་བཟོ་ནི་གི་སྨན་ཚུ་ཞིབ་དཔྱད་འབད་ནི་དེ་ཁོང་ལུ་འགན་ཁག་མི་ཕོག་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་འཁོད་ལུ་བཟོ་བཟོ་ནི་གི་སྨན་བཙོང་མི་ཚུ་ནང་རྫས་སྦྱོར་མར་ཀུ་རི་དེ་ཡོད་ག་མེད་ག་སླབ་མི་ཤེས་ནི་ཨིན་མས། ཏེ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་དང་འཁྲིལ་བ་ཅིན་བཟོ་བཟོ་ནི་གི་སྨན་ནང་རྫས་སྦྱོར་མར་ཀུ་རི་ཡོད་མི་དེ་གིས་མཐའ་འཁོར་ལུ་ཡང་གནོད་པ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མ་གི་ལོ་ཚུ་ནང་ལས་ས་གནས་གཞུང་གི་འགོ་དཔོན་ཚུ་ལུ་གོ་བརྡ་སྤེལ་མི་དང་ཞལ་འཛོམས་ཚུ་ཚོགས་མི་དེ་གིས་ངན་ལྷད་མར་ཕབ་འབད་ནི་ནང་ལུ་ཕན་ཐོགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་2022དང་2023ལོ་ཡི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ལོ་བཞི་གི་ནང་འཁོད་ལུ་ད་རེས་འགོ་དང་པ་རྒེད་འོག་བདག་སྐྱོང་ཚུ་ནང་ལུ་ངན་ལྷད་ཀྱི་གནད་དོན་དེ་ཧ་ལམ་ཅིག་གིས་ར་མར་ཕབ་སོང་ནུག། ད་རུང་སྙན་ཞུ་དེ་ནང་ལུ་དེ་སྦེ་ངན་ལྷད་མར་ཕབ་འགྱོ་མི་དེ་ཡང་ལྷན་ཚོགས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་མི་དང་ཞལ་འཛོམས་ཚུ་ཚོགས་ནི་དེ་གིས་ཨིནམ་སྦེ་བཀོད་དེ་འདུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྒྱལ་ཁབ་ནང་ངན་ལྷད་བཀག་ནི་གི་དོན་ལུ་བརྩོན་ཤུགས་བསྐྱེད་མི་དང་བསྟུན་གོ་བརྡ་ཚུ་སྤེལ་ནི་ནང་གཙོ་རིམ་བཟུང་ནུག། དེ་ཚུ་གི་གྲས་ལས་གཅིག་ས་གནས་གཞུང་གི་འགོ་དཔོན་ཚུ་ལུ་གོ་བ་བརྡ་སྤྲོད་སྤེལ་མི་དེ་ཨིནམ་ད་ཁ་ཙ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་གིས་ཆུ་ཁ་རྫོང་ཁག་གི་རྒེད་འོག་དང་རྫོང་ཁག་འགོ་དཔོན་ཚུ་དང་གཅིག་ཁར་ཕྱད་ནུག། ཏེ་འགོ་དཔོན་ཚུ་དང་ཕྱདཔ་ད་ས་གནས་གཞུང་གི་འགོ་དཔོན་ཚུ་མི་ཚུ་དང་གཅིག་ཁར་འཕྲལ་འཕྲལ་ར་འབྲེལ་བ་འཐབ་དགོ་དོ་ཡོདཔ་ལས་དེ་བཟུམ་གྱི་གོ་བརྡའི་ལས་རིམ་ཚུ་ཁག་ཆེ་ཟེར་བཤད་ཅི། ས་གནས་གཞུང་ཟེར་དོ་འདི་ཏེ་དེ་ནང་ལུ་ཁག་ཆེ་ཧིང་ག་དེམ་ཅིག་ཨིན་ན་ག་ར་གིས་ཤེས། དེ་དང་བསྟུན་སྦེ་ཏེ་མི་སེར་དང་ཐད་ཀར་དུ་འབྲེལ་བ་འཐབ་མི་ཡང་ཁོང་སྦེ་འབདཝ་ལས། ཏེ་ཅི་སྟེ་མ་པ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཉོགས་བཤད་ལས་ཐད་ཁར་འབད་རུང་མང་ཆེ་ཤོས་ཅིག་རོགས་ས་གནས་གཞུང་གིས་ཏེ་ང་བཅས་ཀྱི་ལོ་ལྟར་སྙན་ཞུ་ནང་ལུ་མཇལ་བལྟ་བ་ཅིན་འདི་ཏེ་མང་ཆེ་ཤོས་ཅིག་རོགས་ས་གནས་གཞུང་ཏེ་ཁོང་ནང་ལུ་འོང་ནི་འདི་གིས་ཏེ་ཁོང་ར་ཁ་ཐུག་ལས་ཏེ་དེ་ནང་ལུ་མང་ཆེ་ཤོས་བདག་སྐྱོང་དང་འབྲེལ་བ་དྭངས་གསལ་མེད་པའི་འགན་འཁྲི་མེད་པའི་ཨ་ནི་ཚུ་འབདཝ་ལ་བརྟེན། ཏེ་ས་གནས་གཞུང་གི་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་གིས་རྒྱལ་ཁབ་ནང་ངན་ལྷད་བཀག་ནི་དང་གནད་དོན་ཚུ་ཧ་གོ་ནི་ནང་ཕན་ཐོགས་ནི་མས་ཟེར་ཨིན་མས། མི་སྡེ་ནང་ལུ་ཕར་ཕྱག་ཞུ་བའི་སྐབས་ལུ་ག་དེ་སྦེ་ཞུ་དགོཔ་ཨིན་ན་དྭངས་གསལ་གྱི་ཐོག་ལས་ག་དེ་སྦེ་འབད་དགོཔ་ཨིན་ན་ཏེ་དེ་ཚུ་གི་ཏེ་ནཱ་ལུ་ལམ་ལུགས་དེ་ཚུ་ག་དེ་སྦེ་ཡོདཔ་ཨིན་ན་ང་བཅས་ལུ་ཨ་ནི་སྦེ་ཏེ་མ་ནཱ་གསུངས་གནངམ་ད་ལུ་ང་བཅས་ཀྱི་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ག་ཨིནམ་ཟེར་བ་ཅིན་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལཱ་ག་ཅི་ར་འབད་དེ་འབད་ཅི་རུང་དྭངས་གསལ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ཤེསཔ་ཅིག་གིས་མི་བཏུབ་པས་ལགས། ཏེ་དེ་ཚུ་རུང་ཡར་མར་གྱི་གསུང་མི་འདི་ཚུ་ང་བཅས་ཀྱིས་ཤེས་མི་འདི་ཚུ་མར་མི་སྡེ་ལུ་ཏེ་མི་སེར་འདི་ཚུ་ལེགས་ཤོམ་སྦེ་སྤེལ། ང་བཅས་ར་ས་གནས་གཞུང་ཐེངས་གསུམ་པ་གི་ནང་ལུ་ཏེ་ང་ར་བཅའ་མར་གཏོགས་པའི་གི་ནམ་དུས་ལུ་ཏེ་ད་རེས་ཀྱི་ཏེ་ལས་རིམ་འདི་འགོ་ཐོག་དང་པ་ཨིན་ལགས། ད་འདི་ལས་རིམ་འདི་ཏེ་ང་བཅས་གསརཔ་འདི་ཚུ་ལུ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ངན་ལྷད་ཀྱི་ལཱ་འདི་ཏེ་ད་ མི་རེ་རེ་བཞིན་དུ་གིས་ཏེ་རྣམ་ཅིག་སུན་ཅིག་སྦེ་འབདཝ་མེན་པར་ཞིནམ་ད་ཏེ་ད་ལས་ཅིག་ང་བཅས་ལམ་ལུགས་ཀྱིས་སྦེ་ཐོན་འབག་འགྱོ་དེ་ལས་ཅིག་ཤེསཔ་མ་མཐོངམ་གིས་སྦེ་འགྱོཝ་ད་ལུ་ཏེ་འདི་ལས་རིམ་འདི་ང་བཅས་ལུ་ཁག་ཆེཝ་སྦོམ་སྦེ་ར་འདུག་ཟེར། ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་གིས་ཁྱད་རིག་དང་དྲང་བདེན་གྱི་སྒོ་ལས་ས་གནས་གཞུང་སྐྱོང་ཡར་དྲག་གཏང་ནི་གི་ཐབས་ལམ་ཚུ་ཡང་གསལ་ཞུ་འབད་ནུག། ཏེ་སྤྱི་ལོ་2022དང་2023ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་རྒེད་འོག་བདག་སྐྱོང་དང་འབྲེལ་བའི་ངན་ལྷད་ཀྱི་གནད་དོན་ཁག་26ཐོན་ཏེ་ཡོདཔ་ཨིན་མས། དེ་ལས་ལྷན་ཁག་ཚུ་ནང་ངན་ལྷད་ཀྱི་གནད་དོན་ཁག་39སྙན་ཞུ་འབད་མི་འདི་མཐོ་ཤོས་ཅིག་ཨིན་མས། དེ་དང་གཅིག་ཁར་སྙན་ཞུ་དང་འཁྲིལ་བ་ཅིན་རྫོང་ཁག་ཚུ་གི་གྲས་ལས་ངན་ལྷད་ཀྱི་གནད་དོན་མཐོ་ཤོས་ར་ཐིམ་ཕུག་དང་དེ་གི་འོག་ལས་ར་ཆུ་ཁ་ལུ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀི་ལི་ཌེམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ལུ་ཨ་ལུ་གཅེས་སྐྱོང་ལྟེ་བ་དང་འགོ་དང་པ་འདི་ར་ཏེ་སྤྱི་ལོ་2005ལུ་སྒེར་གྱི་ཨ་ལུ་གཅེས་སྐྱོང་ལྟེ་བ་སྦེ་འགོ་བཙུགས་ཡོདཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ཨ་ལུ་གཅེས་སྐྱོང་ལྟེ་བ་ཚུ་ནང་ལས་ཕར་དཀའ་ངལ་དང་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་གཅེས་སྐྱོང་ལྟེ་བ་ཁོང་ར་ཆ་ཁྱབ་ཀྱིས་ར་སེལ་དགོཔ་ཐོན་ཏེ་ཡོདཔ་ལས་དེ་གིས་ལྟེ་བ་ཚུ་ནང་ལས་ཕར་ལཱ་འབད་ཐངས་ནང་ལུ་གཅིག་མཚུངས་མེད་པར་ལུས་སོཔ་ཨིན་མས། འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་གཞི་བཙུགས་འབད་ས་ལུ་རྒྱལ་ཁབ་ནང་འཁོད་ལུ་ཡོད་མི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ཇོ་བདག་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཚོགས་པ་འདི་གཞི་བཙུགས་མ་འབད་བའི་ཧེ་མ་ཨ་ལུ་གཅེས་སྐྱོང་ལྟེ་བ་ཚུ་ནང་ལས་ཕར་ཨ་ལུའི་སློབ་སྟོན་པ་དང་འཛིན་སྐྱོང་གི་ལྕོགས་གྲུབ་ཡར་དྲག་གཏང་ནི་འདི་སྣང་མེད་ཙམ་ཅིག་སྦེ་བཞག་དགོཔ་ཐོན་ནུག། དེ་དང་གཅིག་ཁར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ཇོ་བདག་ཚུ་གིས་སླབ་མི་ནང་སྒེར་གྱི་ཨ་ལུ་གཅེས་སྐྱོང་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་གཅིག་མཚུངས་ཀྱི་ཐབས་ཇུས་བཟོ་ནི་གི་དོན་ལས་འགོ་འདྲེན་འཐབ་ནི་མེད་པར་སྡོད་ཡི་ཟེར་ཨིན་མས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་སྒེར་སྡེ་གི་ནང་ན་ལུ་འབྲེལ་བ་གནམ་མེད་ས་མེད་ཅིག་འཐབ་མ་ཚུགས་པར་འདུག་པ་ལགས། ད་དཔྱེ་འབད་བ་ཅིན་ད་ང་བཅས་ཀྱི་ལཱ་འབད་ཐངས་འདི་གཅིག་ར་ཨིན་ལགས། ཤེས་རིག་གི་འོག་ལུ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ལུ་ལུ་ཡོན་ཏན་རྣམ་པ་སྣ་ཚོགས་སྦེ་ཀུན་ཚང་ཤེས་ཡོན་འདི་སྟོན་ནི་གི་ཨིན་པས་ལགས། དེ་འབདཝ་ད་ལུ་ད་ལྟོ་འདི་ང་བཅས་ར་གནས་སྟངས་འདི་གཟིགས་འཇོག་འདྲ་ཅིག་འབད་བ་ཅིན་ལགས། ད་ནི་ལཱ་འདི་ཅོག་ར་གཅིག་འབད་དེ་འབད་ཟེར་ཅི་རུང་ཡང་འབད་ཐངས་འདི་སོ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 ་སྦེ་འགྱོ། དེ་ལས་ཏེ་སྒེར་སྡེ་གི་དང་སྒེར་སྡེ་གི་བར་ན་ཡང་འབྲེལ་བ་མེདཔ་སྦེ་འགྱོ། ང་བཅས་ཀྱི་ཚོགས་པ་འདི་གཞི་བཙུགས་འབད་མི་འདི་ར་སྒེར་སྡེ་གི་གཅེས་སྐྱོང་ལྟེ་བ་འདི་ཚུ་ག་ར་གཅིག་ཁར་སྦེ་འབག་འོང་ནི་གི་དེ་ལས་གཞི་བཙུགས་འབད་ཡི་ཟེར་ཞུ་ནི་ལགས། So there are a lot of challenges and over the ཧེ་མའི་ལོ་ཚུ་ནང་ང་བཅས་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་ས་ལས་མི་སྟོབས་གོང་འཕེལ་གཏང་ནི་དང་ཤེས་ཡོན་གྱི་ལས་རིམ་བཟོ་ནི་ནང་སྦྱོང་བརྡར་གྱི་གོ་སྐབས་ཐོབ་མ་ཚུགས་པར་ཡོད། ཏེ་ང་ར་ཨ་ལུ་གཅེས་སྐྱོང་ལྟེ་བའི་ཇོ་བདག་ཅིག་འབདཝ་ལས་མི་སྟོབས་གོང་འཕེལ་དང་སྦྱོང་བརྡར་དེ་ལས་ཞལ་འཛོམས་ཚུ་ནང་ཟད་འགྲོ་རང་གིས་ར་གཏང་དགོ། Every cost, even for the capacity building trainings. ད་རུང་ཁོང་ཨ་ལུ་གཅེས་སྐྱོང་ལྟེ་བའི་ཇོ་བདག་ཚུ་གིས་སླབ་མི་ནང་ད་རེས་ཚོགས་པ་གཞི་བཙུགས་འབད་མི་འདི་གིས་ད་ལས་ཕར་ཁོང་ལུ་དཀའ་ངལ་དང་སྟབས་མ་བདེཝ་ཐོན་མི་ཚུ་སེལ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་ང་བཅས་ར་སྤྱི་རུ་གི་ཐོག་ལས་འབད་ནི་གི་གོ་སྐབས་མེད་པར་ཏེ་གཞུང་གི་འབདཝ་འདི་ལུ་གཞུང་གི་ཙང་ཙ་དང་ཏེ་སྒེར་གྱི་འབད་མི་འདི་ཚུ་འདི་ག་ར་ཁ་ཐོར་ཏེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་ང་བཅས་གཅིག་ཁར་འཛོམས་ཞིནམ་ལས་ཏེ་ནཱ་ལས་ཕར་འབད་རུང་ཏེ་ང་བཅས་ཚོགས་པ་འདི་གིས་སྦེ་ཏེ་ང་བཅས་ག་ར་ལུ་དོགས་པ་ཡོད་རུང་རང་སོ་སོ་གི་གཅེས་སྐྱོང་ལྟེ་བ་གི་ནང་ལུ་དཀའ་ངལ་ག་ཅི་ར་ཐོན་ཏེ་གིས་འབད་རུང་ར་ག་ར་ཤོ་སྙོམས་སྦེ་འདྲ་མཉམ་སྦེ་ཏེ་ང་བཅས་ར་གི་འབྲུག་པའི་གི་ཨ་ལུ་ཆུང་ཀུ་འདི་ཚུ་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཁོང་ལུ་གཅེས་སྐྱོང་འབད་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་བཟུམ་གྱི་ཕན་པ་སྦོམ་འོང་ནི་མས་ཟེར་མནོ་ཞིནམ་ལས་ཏེ་ང་བཅས་ཀྱི་རེ་བ་དང་རེ་ཆ་དང་ཨ་ནི་བཟུམ་སྦེ་ར་ཨ་ནི་བསྐྱེད་དོ་ཟེར་ཞུ་ནི་ལགས། ཏེ་ད་རེས་ཚོགས་པ་གཞི་བཙུགས་འབད་བའི་སྐབས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཡོངས་ཁྱབ་མདོ་ཆེན་གྱིས་རྒྱལ་ཁབ་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་གི་དོན་ལས་རྒྱལ་ཁབ་ནང་གཙུག་ལག་གཞི་རིམ་དང་གཙུག་ལག་བར་མའི་ཤེས་ཡོན་ལས་རིམ་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་མདོ་ཆེན་གྱིས་སླབ་མི་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཁག་ཆེ་མི་ལུ་བརྟེན་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་ལོ་ལྔའི་འཆར་གཞི་13པའི་ནང་གཙོ་རིམ་བཟུང་ནི་སྦེ་ཡོད་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་འཁོད་ལུ་སྒེར་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་64ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཞབས་ཁྲ་རྐྱབ་ནི་གི་སྲོལ་འདི་ན་གཞོན་ཚུ་གི་ནང་འཁོད་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ན་གཞོན་ཚུ་གིས་མི་སྡེ་བརྡ་བརྒྱུད་མ་འདྲཝ་ཚུ་བརྒྱུད་དེ་གིས་སྦེ་བློ་རིག་དང་ཞབས་ཁྲ་ཚུ་དར་ཁྱབ་བཏང་དོ་ཡོདཔ་མ་ཚད་ཞབས་ཁྲ་རྐྱབ་ནི་གི་འགྲན་བསྡུར་ཚུ་ནང་ལས་ཕར་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་བཟུམ་སྦེ་ཞབས་ཁྲ་རྐྱབ་ནི་གི་ལས་རིམ་ནང་ཡང་གྲལ་ཁར་གཏོགས་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ལོ་10ལྷགཔ་ཅིག་གི་ཧེ་མ་ཞབས་ཁྲ་གི་ལེའུ་ཚུ་འཇམ་ཏོང་ཏོ་སྦེ་རྐྱབ་སྲོལ་ཡོད་རུང་ད་རེས་ན་གཞོན་ཚུ་གིས་ཞབས་ཁྲ་ཚུ་ལེའུ་མ་འདྲཝ་མ་འདྲཝ་སྦེ་བསྒྱུར་ཏེ་རྐྱབ་དོ་ཡོདཔ་ཨིན་མས། ཏེ་ཀ་ཡ་རྒྱལ་མཚན་གྱི་དོན་ལས་ཞབས་ཁྲ་རྐྱབ་ནི་འདི་སྤྲོ་བའི་ལས་རིམ་ཅིག་གིས་མ་དོ་བར་ཞབས་ཁྲའི་གློག་བརྙན་ནང་གྲལ་ཁར་གཏོགས་ནི་དང་འོང་འབབ་ཀྱི་གོ་སྐབས་ཅིག་སྦེ་ཐོན་ཏེ་འདུག། A lot of new artists come up with music videos and everything, and they ask us to be like ཏེ་ཞབས་ཁྲ་གི་གློག་བརྙན་བཟོ་མི་ཚུ་གིས་ང་བཅས་འབོད་སར་འོང་སྟེ་ཁོང་གི་ཞབས་ཁྲའི་གློག་བརྙན་ནང་ཞབས་ཁྲ་རྐྱབ་དགོ་པའི་སླབ་མི་ཐོནམ་མས། དེ་གིས་སྦེ་ང་བཅས་ཀྱིས་ཞབས་ཁྲའི་ལེའུ་ཚུ་བཟོ་དོ་ཡོདཔ་མ་ཚད་དེ་དེ་ཚུ་ནང་ལས་ཕར་ཡང་ཞབས་ཁྲ་ཚུ་རྐྱབ་ནི་ཡོད། Perform and all that, as well as respect in the community is also what we get from dance. ད་རེས་གོ་སྐབས་ཟེར་མི་ཞབས་ཁྲ་རྐྱབ་ནི་གི་ལས་རིམ་ལས་བརྟེན་ན་གཞོན་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ཞབས་ཁྲ་རྐྱབ་ནི་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཏེ་ཁོང་རའི་རིག་རྩལ་ཚུ་སྟོན་ཚུགས་དོ་ཡོདཔ་ཨིན་མས། ཏེ་འབྲུག་པའི་ན་གཞོན་ཚུ་གི་དོན་ལས་གཞི་བཙུགས་འབད་མི་གོ་སྐབས་ཀྱི་ལས་རིམ་འདི་ནང་ཞབས་ཁྲ་རྐྱབ་མི་300ལྷགཔ་ཅིག་ཡོདཔ་ཨིན་མས། ཏེ་སོ་སོ་ཌེན་སར་ཨ་ནི་པརེཀ་ཊིསི་འབད་དགོ་མནོ་མི་འདི་ཚུ་གི་དོན་ལུ་ཡང་བཏུབ་པས། ཏེ་ང་བཅས་ར་ལུ་ཡང་བཏུབ་པས། གཉིས་ཆ་ར་ལུ་བཏུབ་པས། ཨ་ནི་སྦེ་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ལ་ལུ་ཨ་ནི་ཌེནསི་རྐྱབ་དགོ་མནོ་མི་དེ་ལས་སྤྲོ་བ་སྐྱེ་མི་ལེ་ཤ་འདུག་པ་ལགས། ད་ནངས་པ་ཆུང་ཀུ་ལས་འགོ་བཙུགས་རྒན་ཤོས་ཚུན་ཚོད་ཀྱི་བར་ན་ལུ། ཏེ་ཨ་ནི་འདི་ཚུ་གི་དོན་ལུ་It's never too late ཟེར་ཞུ་ནི་ལགས། ཨོ་པོར་ཅུ་ནི་ཊིསི་འདི་ཌེནསི་གི་ཐད་ཁར་ལས་འབད་བ་ཅིན་འདི་ཧ་ལམ་གོ་སྐབས་ཀྱི་ནང་མཐོངམ་མས། ཏེ་ཧ་ལམ་ཀོམ་པི་ཊི་ཤཱན་འདི་ཚུ་ཡང་འབད་ནི་འདུག་this time. So གོ་སྐབས་ཀྱི་འབད་བ་ཅིན་ལའིཀ་ཌེན་སརསི་ལུ་ར་ཕོ་ཀཱསི་འབད་ཁོང་ལུ་ར་གནམ་མེད་ས་མེད་ཨོ་པོར་ཅུ་ནི་ཊི་བྱིན་མས་ལགས། So through dance like ང་གིས་ནེ་པཱལ་ལུ་འགྱོ་ཡི་ཧེ་མ་2018ནང་། So ནེ་པཱལ་ནང་འགྱོ་དགོ་མི་འདི་ཡང་ང་ནཱ་ལས་གོ་སྐབས་ཀྱི་སེ་ལེཀཊ་འབད་བའི་མ་ཌེནསི་བེ་ཊལ་ཨ་ནི་འབད་བ་ཁྱད་པར་ཨིན། འབད་བ་ཅིན་ཆུང་ཀུ་སྦེ་སྡོདཔ་ད་ར་དེ་ཞུ་ནི་སྦེ་ལགས། ཏེ་མེན་ལི་འདི་མེན་ཐིང་འདི་ག་ཅི་སྨོ་ཟེར་བ་ཅིན་ཨི་མོ་ཤཱན་ཅིག་ཁར་ཀོཔ་ཨཔ་འབད་ཚུན་འདི་གིས་ཨིན་ཊེ་རེསཊ་འདི་དེ་སྦེ་སྐྱེ་ཟེར་ཞུ་ནི། ཏེ་ང་བཅས་ནཱ་བྷུ་ཊཱན་ནང་འབད་བ་ཅིན་ཏེ་through dance recognition ཅིག་གེན་འབད་ཚུགས་པས་ལགས། ཏེ་མི་དང་མི་གི་བར་ན་ཌིལ་འབདཝ་ད་ལུ་ཏེ་མི་འདི་ཚུ་གིས་ངོ་ཤེས་འདྲིས་ཤེས་བཟོ་ཚུགས་པས། མ་གཞི་ཞབས་ཁྲ་རྐྱབ་མི་འདི་གིས་ངོ་ཤེས་དྲན་ཤེས་འགྱོ་ནི་ནང་ཕན་ཐོགས་དོ་ཡོད་རུང་ལ་ལུ་ཅིག་གིས་སླབ་མི་ནང་དངུལ་འབྲེལ་དང་བཟའ་ས་གི་ཁ་ཐུག་ལས་རྒྱབ་སྐྱོར་ཚུ་མེད་མི་ལུ་བརྟེན་ཞབས་ཁྲ་ལུ་བརྟེན་འཚོ་བ་སྐྱོང་ནི་འདི་ལཱ་ཁག་འདུག་ཟེར་ཨིན་མས། ཅིག་དཀའཝ་སྤྱད་ལགས། ལའིཀ་ཕི་རི་སི་ཊའིལ་སླབ་ད་འདི་ཨོ་པར་ལའིཀ་ཌེ་ཌི་ཀེ་ཤཱན་དགོ། ཨ་ནི་པརེཀ་ཊིསི་འབད་ནི་དོན་ལས་མུབ་འདི་ཚུ་ཐོབ་ནི་གི་ཨ་ཙི་དཀའཝ་སྤྱད་འོང་ལགས། ལའིཀ་2 to 3 months ཨ་ནི་བཟུམ་ཊའིམ་ཊེཀ་འབད་འོང་། དེ་ལས་ཕེ་མི་ལི་འདི་ཚུ་གིས་ཨ་ཙི་སླབ་ནི་ལགས། ཌེནསི་མ་འབད་ལའིཀ་ག་ཅི་མི་ཐོབ་པས། ཏེ་ཅ་ལེན་ཇེསི་ཐད་ཁར་འབད་བ་ཅིན་འདི་པ་ལེཊ་ཕོམ་ལེགས་ཤོམ་མི་ཐོབ་པས་ལགས། ཏེ་བྷུ་ཊཱན་ནང་འབད་བ་ཅིན་ཌེནསི་ལུ་བརྟེན་སི་ཀོཔ་མིན་འདུག་ལགས། So we cannot take it as a career ལགས། མ་གཞི་ད་རེས་རྒྱལ་ཁབ་ནང་ཞབས་ཁྲ་རྐྱབ་མི་གི་ན་གཞོན་ཚུ་མིང་གཏམ་དེ་ཅིག་ར་མེད་རུང་ཁོང་རའི་སྤྲོ་བ་དང་བརྩོན་ཤུགས་ལུ་བརྟེན་མིང་གཏམ་ཚུ་བཏོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་ལྷ་མོ་པ་སངས་སྒྲོལ་མ་དང་པདྨ་དབང་མོ་གིས་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མར་ཀུ་རི་ཟེར་མི་རྫས་སྦྱོར་ཡོད་མི་སོ་སོ་ནི་གི་སྨན་ལག་ལེན་འཐབ་མི་ཚུ་ལུ་པགས་ཀོ་དང་མཁལ་རྡོག་དེ་ལས་གཞན་མི་གཟུགས་ཁ་ལུ་གནོད་པ་ལེ་ཤ་ཅིག་ར་ཡོདཔ་ཨིན་མས། ད་ལས་ཕར་རྒྱལ་ཁབ་ནང་འཁོད་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་འདི་གཞི་བཙུགས་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དུག་བཏབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་28ཆད་པའི་29ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་སྦྱིན་སྲེག་འབད་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་སྐྱེ་ཤིང་མེ་ཏོག་བཙུགས་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་སྡེབ་ཚང་དང་མོང་སྒར་བོ་གར་བི་ལུ་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སག་སྟེང་ལུ་ལྕགས་ཀྱི་རཝ་དང་ངང་ལམ་ལུ་ལྕགས་ཀྱི་དྲ་མིག་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་བཞི་པའི་སྤྱི་ཚེས་19ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་343434 དེ་ལས་ཐད་ཀར་ཨང་50003 དེ་བཟུམ་སྦེ་171233700 དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ཡོད། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་ ཉིན་མ་གི་ལྟོ་ཡི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ་འཐུས་ཚང་གི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས་ ག་ཅི་འབད་དཔ་སྨོ། ཉིན་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ། ག་ཅི་སྨོ། ཝའི། དེ་སྦེ་དེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་འབད་ཡ་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་གཅིག་ཁར་ཏེ་ར་ཡོད། དེ་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ་ཤིག། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེར་ད་རིས་འདི་ཁྱོད་ནི་གིས་ང་སྲོག་ར་བཅད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་དེ་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་འདུག། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོང་འདོད་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་ཏན་ཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་འགོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱེད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲིན་ཆེ་འདི་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་ལེན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱེད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་སྡེ་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་bitma@bitma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bitma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལས་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གི་སྦེ་དེ་ནང་ལུ་ཏེ་འབད་དགོཔ་བྱ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་དེ་ནང་ལུ་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གི་སྦེ་ཅིག་ཞུ་དོ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གི་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་དང་། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གི་མེན་མ་གཞི་ན་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་ད་གནམ་མེད་ས་མེད་འདུག་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གི་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གི་སྦེ་ཚོང་གསརཔ་བཙུགས་ཏེ་གི་སྦེ་ཚོང་ལཱ་འགོ་བཙུགས་ཏེ་གི་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་ལགས། ཏེ་ད་རང་གི་ལུ་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པས་ལགས་ང་གིས། ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་འདི་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་འདྲ་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་པའི་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ར་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་ལྟོ་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དྲག་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལས་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019་དང་20་གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གིས་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉོ་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཡོངས་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་བདའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་བདའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཚོང་རྐྱབ་མི་ལུ་ མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཡམ་ཡོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར་ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནི་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པའི་གི་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི་རྒྱུ་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ་ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ཚོང་རྐྱབ་མི་ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པའི་གི་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ། གཞན་མི་གཞན་མི་ལུ་ཐོ་ཕོགཔ་ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གི་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ཨ་ནི་འདི་ ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། འདི་ནང་ལུ་ཅ་ཆས་འདི་ཚུ་བཙུགས་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབད་ཅི་འབད་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོཔ་མས། ང་བཅས་ར་གིས་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་ཏེ་ལགས། སྨོ་ཤིག་ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོས་ཤོག་འབད་བ་ཅིན་ཆོས་ཤོག་ཨིན། ཏེ་ཆོས་ཤོག་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་གཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ཏེ་ད་ང་བཅས་ཀྱི་རྒྱལ་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་ཏེ་ང་ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ད་འཚོལ་ཏེ་གིས་འབད་བ་ཅིན་ཏེ་ང་བཅས་ཀྱིས་རྒྱལ་སྤྱི་སླབ་མི་དགོ་སྟེ་ཏེ་གཞུང་གིས་ཅིག་གསུངས་ད་མི་འདི་ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁ་དང་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་བཟོ་ག་ཟེར་ ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ད་ཨ་ནེམ་ཅིག་གི་དུས་ཚོད་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གིས་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་བལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གིས་དེ་ཁར་གྱི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ན་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤེས་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རི་ནརསི་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གིས་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་འགྱོཝ་མས་ལགས། དེ་འདི་ད་རེ་ཚེ་ངེ་ཚ་ཐད་རི་བ་རི་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ད་རེས་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ཏེ་ཚོང་གི་གུ་ཕོག་སྟེ་གིས་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གིས་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། ཏེ་འདི་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གིས་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་མེན་ན། ད་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས་དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ད་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གིས་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གིས་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གིས་སྦེ་བྱོན་པ་ཅིན་ཁོ་གི་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་ཕར་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་ཏེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་ཏེ། ཀམ་པིའུ་ཊར་གྱི་ལཱ་འབད་ཟིན་ན་ལུ་ཏེ་ཚུར་གྱི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་ཏེ། ད་ཁོ་ཁོ་རའི་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ། ཁོང་གི་ཚོང་ཁང་ནང་འགྱོ། ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་གིས་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོནམ་མས་ཟེར། ཨ་ནི་ཅིག་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། སྦེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་འདི་སྨོ་ཤ་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་འདི་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས་ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་འོང་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་རྫོགས་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་དེ་སྦེ་ཞུ་རུང་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ལྟ་སྦེ་སྡོད་དོ་དོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོ་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ཨ་ནི་སྦེ་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་འདུག་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་6ལུ་ས་སྣུམ་བླུག་ས་དང་ཡན་ལག་ཡིག་ཚང་ཚུ་མ་གཏོགས་འབྲུག་ཚོང་འབྲེལ་ལས་འཛིན་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་དེ་ལས་འགྲེམས་སྟོན་ཁང་དང་གཞན་མི་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེསི་པི་ཌི་ཐོན་ལུང་གིས་བཀྲ་ཤིས་སྒང་རྫོང་ཁག་འོག་གི་ས་གནས་ཁག་ཚུ་ནང་ལུ་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ཟླ་འདི་གི་སྤྱི་ཚེས་6ལས་7ཚུན་ཝམ་རོང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་8ལུ་ཁ་གླིང་དེ་ལས་སྤྱི་ཚེས་9དང་10ལུ་བཀང་ལུང་གི་ས་ཁོངས་ཚུ་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་11ལས་13ལུ་བཀྲ་ཤིས་སྒང་ཁྲོམ་ཁ་དང་སྤྱི་ཚེས་14དང་15ལུ་རང་བྱུང་ཁྲོམ་གྱི་ས་ཁོངས་ཚུ་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཨེ་བི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་155,000སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷོ་ནུབ་ལུང་ཕྱོགས་ཡིག་ཚང་འོག་ལུ་ཊ་ཝར་དང་ཤེལ་ཊར་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་cam.raj@bt.bt དང་1715142ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་རང་གི་གཟུགས་ཁམས་ཉེན་སྲུང་གི་དོན་ལུ་གསོ་བ་དང་འབྲེལ་བའི་ཞབས་ཏོག་ཚུ་ཐོ་བཀོད་དང་གནང་བ་སྤྲོད་ཡོད་པའི་གསོ་བའི་མཁས་རིག་གི་ལཱ་འབད་མི་ཚུ་ལས་རྐྱངམ་ཅིག་ལེན་གནང་ཟེར་ཨིན་མས། དེ་དང་གཅིག་ཁར་གནང་བ་མེད་པའི་ངོ་རྐྱང་ཚུ་གིས་འབད་རུང་དེ་བཟུམ་གྱི་གསོ་བའི་ཞབས་ཏོག་དང་སྨན་བཅོས་ཚུ་མི་སྡེ་བདག་གིས་ཚུ་གི་ཐོག་ལས་སྤྲོད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ཐོ་བཀོད་མ་འབད་བར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་བཟུམ་སྦེ་ར་མི་མང་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པར་རྒྱལ་ཁབ་ནང་འཁོད་དང་ཕྱི་ཁ་ལས་མཁས་ཚད་དང་གནང་བ་མེད་པའི་གསོ་བའི་ཞབས་ཏོག་ལེན་ཏེ་སྟབས་མ་བདེ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཚོགས་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bqpca.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་mhpc@bqpca.gov.bt དང་ཀླད་ཀོར་2325648ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་སྤྲིན་ཟམ་གྱི་ཡན་ལག་དཔྱད་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་བཅའ་མར་མ་གཏོགས་པའི་སྔ་གོང་ལས་དཔྱད་ཆས་ཚུ་བརྟག་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མའི་ཀོ་རོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཨིན་རུང་དེ་ནང་ཡོད་པའི་ཁ་ཚིག་གི་ནང་ལུ་འགྱུར་བ་ག་ནི་ཡང་མེད་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17461296གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་ལུ་འཛམ་གླིང་དངུལ་ཁང་ལས་Transport and Trade Connectivity in Eastern South Asia Bhutan Project གི་དོན་ལུ་མ་དངུལ་སྔོན་བྱིན་གནང་ཡོད་མི་དང་བསྟུན་ཇི་ཨོ་ཊེཀ་ནི་ཀལ་དང་ཀ་ལའི་མེཊ་རེ་ཟི་ལེནསི་མཁས་མཆོག་དེ་ལས་ཟམ་པ་དང་གཞིས་ཁུལ་མཁས་མཆོག་གི་ནང་གྲོས་སྟོན་པ་གླ་ཁར་ལེན་ནི་ཨིནམ་ལས་འོས་འབབ་ལྡན་པའི་ངོ་བཅར་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་phuntsor@moit.gov.bt དང་ཡང་ཅིན་17592956ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་དང་ཊ་ཊ་དེ་ལས་ཨི་ཅར་ཚུ་གི་སོར་ཆས་ཚུ་གསོག་མཛོད་ནང་ལས་མཇུག་བསྡུ་སྦེ་བཙོང་ནི་ཨིནམ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་4ལས་13གྱི་ནང་འཁོད་གོ་སྐབས་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཊོ་ཡོ་ཊ་གི་དོན་ལུ་ཨིན་པ་ཅིན་ཀུན་ལེགས་དབང་འདུས་དང་གཅིག་ཁར་77464706དང་ཕུར་པ་དབང་འདུས་དང་གཅིག་ཁར་17324648། དེ་ལས་ཊ་ཊ་གི་དོན་ལུ་ཨིན་པ་ཅིན་བསོད་ནམས་དབང་ཕྱུག་དང་གཅིག་ཁར་17358571དང་བ་ལི་རམ་མོག་ཏན་དང་གཅིག་ཁར་77343770། དེ་བཟུམ་སྦེ་ཨི་ཅར་གྱི་དོན་ལུ་ཨོ་རྒྱན་བཀྲ་ཤིས་དང་གཅིག་ཁར་17618237དང་ཅུ་ར་མུ་ནི་ཁར་ཀ་དང་གཅིག་ཁར་17887180གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མར་ཀུ་རི་ཟེར་མི་རྫས་སྦྱོར་ཡོད་མི་བཟོ་བཟོ་ནི་གི་སྨན་ལག་ལེན་འཐབ་མི་ཚུ་ལུ་པགས་ཀོ་དང་མཁལ་རྡོག་དེ་ལས་གཞན་མི་གཟུགས་ཁ་ལུ་གནོད་པ་ལེ་ཤ་ཅིག་ར་ཡོདཔ་ཨིན་མས། ད་ལས་ཕར་རྒྱལ་ཁབ་ནང་འཁོད་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་འདི་གཞི་བཙུགས་འབད་ནུག། ད་རེས་ནངས་པ་ན་གཞོན་ཚུ་གི་ནང་འཁོད་ལུ་ཞབས་ཁྲ་རྐྱབ་ནི་གི་སྲོལ་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྫས་སྦྱོར་མར་ཀུ་རི་ཡོད་མི་བཟོ་བཟོ་ནི་གི་སྨན་ཚུ་ལག་ལེན་འཐབ་མི་དེ་གིས་པགས་ཀོ་དང་མཁལ་རྡོག་དེ་ལས་གཞན་མི་གཟུགས་ཁ་ལུ་གནོད་པ་ལེ་ཤ་ཅིག་ར་ཡོདཔ་ཨིན་མས། དེ་གིས་སྦེ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་དང་གཞན་མི་ཚོགས་སྡེ་ཚུ་གིས་རྫས་སྦྱོར་མར་ཀུ་རི་ཡོད་མི་ཤ་དཀརཔོ་བཟོ་ནི་གི་སྨན་ཚུ་གི་གནོད་པ་ཡོད་པའི་གི་སྐོར་ལས་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཡོད་པའི་ཁར་ཁྲོམ་ཁ་ལས་ཕར་ཚོང་འབྲེལ་འཐབ་མི་ཚུ་ཡང་ལྟ་རྟོག་འབད་དགོཔ་འདུག་ཟེར་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་པགས་ཀོ་གི་ནད་གཞི་གི་མཁས་མཆོག་ཚུ་གིས་ནང་འཁོད་དང་ཕྱི་ལས་ནང་འདྲེན་འཐབ་མི་ཤ་དཀརཔོ་བཟོ་ནི་གི་སྨན་ཚུ་ནང་ལུ་རྫས་སྦྱོར་མར་ཀུ་རི་གི་ཚད་གཞི་འཁྱོལ་ཏེ་མེད་པ་ཅིན་བཟོ་བཟོ་ནི་གི་སྨན་དེ་ཚུ་ལག་ལེན་འཐབ་ནི་མི་འོང་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པ་གིས་སླབ་མི་ནང་བཟོ་བཟོ་ནི་གི་སྨན་ཚུ་ནང་རྫས་སྦྱོར་མར་ཀུ་རི་འདི་བཟོ་བཟོ་ནི་གི་སྨན་དང་གླང་ལེབ་ཚུ་ནང་ཡོདཔ་ལས་དེ་གིས་གཟུགས་དང་རྩ་ཁམས་ཀྱིས་མ་དོ་བར་གློཝ་དང་མཁལ་རྡོག་དེ་ལས་པགས་ཀོ་དང་མིག་ཏོ་ཚུ་ལུ་གནོད་པ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་པགས་ཀོའི་ནད་གཞི་གི་མཁས་མཆོག་ཚུ་དང་འཁྲིལ་བ་ཅིན་ཤ་དཀརཔོ་བཟོ་ནི་གི་སྨན་ཚུ་གུ་རྫས་སྦྱོར་ཚུ་ག་དེ་སྦེ་ཡོདཔ་ཨིན་ན་གསང་སྟེ་བཞག་མི་དེ་གིས་ཚ་གྱང་ཡོདཔ་སྦེ་བཤད་ཅི། ད་རུང་པགས་ནད་མཁས་མཆོག་ཚུ་གིས་མཐུན་རྐྱེན་དེ་ཚུ་ཁོང་གིས་བཀོད་རྒྱ་བྱིན་མི་དང་འཁྲིལ་ཏེ་ལག་ལེན་འཐབ་དགོ་པའི་ཞུ་བ་འབདཝ་ཨིན་མས། So usually we advise sun protection and we prescribe. སྤྱིར་བཏང་གི་ང་བཅས་ཀྱི་ཁ་ཐུག་ལས་ཉིནམ་གི་ཚད་ནི་ལས་བཀག་ནི་གི་སྨན་དང་གཞན་མི་རྫས་སྦྱོར་གྱི་གནོད་པ་མེད་པའི་སྨན་ཚུ་ལག་ལེན་འཐབ་དགོ་པས་སླབ་དོ། ཨིན་རུང་མི་ལ་ལུ་ཅིག་གིས་སྨན་འདི་ཚུ་ཉོ་བའི་སྐབས་དྲུང་འཚོ་ཚུ་དང་འབྲེལ་བ་མ་འཐབ་མི་དང་སྨན་ལ་ལུ་ཅིག་ས་མཚམས་ཕྱི་ཁ་ལས་ཉོཝ་མས། ཏེ་རྫས་སྦྱོར་ཡོད་མི་བཟོ་ནི་གི་སྨན་འདི་ཚུ་ལག་ལེན་འཐབ་མི་དེ་གིས་རང་གི་གདོང་གི་པགས་ཀོ་ཚུ་མེདཔ་བཏང་དོ་ཡོདཔ་མ་ཚད་བཟའ་ཚང་ནང་འཁོད་ལུ་ཡང་འབདཝ་ཨིན། དེ་ཡང་ཨ་ཅོ་ཏོ་ར་ལག་ལེན་འཐབ་པའི་སྐབས་ལུ་དང་སྨན་འདི་ཚུ་གུ་དང་སྨན་བཞག་ས་ལས་ཕར་ལགཔ་བརྡོག་མི་དེ་གིས་བཟའ་ཚང་ཚུ་ལུ་འབད་ནི་གི་ཉེན་ཁ་ཡོད། Things like that. So even your family members can be at risk. ད་རུང་དྲུང་འཚོ་གིས་སླབ་མི་ནང་རྫས་སྦྱོར་མར་ཀུ་རི་དེ་གིས་ཉེན་ཁ་ཆེ་ཤོས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཆུང་ཀུ་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་ཡོད་ཟེར་བཤད་ཅི། སྨན་དེ་ཚུ་ཡང་སྨན་བཙོང་ས་ལས་ཕར་དང་གཞན་མི་ཚོང་ཁང་ཚུ་ནང་ལས་ཕར་ཡང་བཙོང་དོ་ཡོད་རུང་ཁྲོམ་ཁ་ལས་ཕར་བཟོ་བཟོ་ནི་གི་སྨན་ཚུ་ནང་རྫས་སྦྱོར་ག་དེ་སྦེ་ཡོདཔ་ཨིན་ན་ལྟ་རྟོག་འབད་མི་མེདཔ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་སླབ་མི་ནང་བཟོ་བཟོ་ནི་གི་སྨན་ཚུ་ཞིབ་དཔྱད་འབད་ནི་དེ་ཁོང་ལུ་འགན་ཁག་མི་ཕོག་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་འཁོད་ལུ་བཟོ་བཟོ་ནི་གི་སྨན་བཙོང་མི་ཚུ་ནང་རྫས་སྦྱོར་མར་ཀུ་རི་དེ་ཡོད་ག་མེད་ག་སླབ་མི་ཤེས་ནི་ཨིན་མས། ཏེ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་དང་འཁྲིལ་བ་ཅིན་བཟོ་བཟོ་ནི་གི་སྨན་ནང་རྫས་སྦྱོར་མར་ཀུ་རི་ཡོད་མི་དེ་གིས་མཐའ་འཁོར་ལུ་ཡང་གནོད་པ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མ་གི་ལོ་ཚུ་ནང་ལས་ས་གནས་གཞུང་གི་འགོ་དཔོན་ཚུ་ལུ་གོ་བརྡ་སྤེལ་མི་དང་ཞལ་འཛོམས་ཚུ་ཚོགས་མི་དེ་གིས་ངན་ལྷད་མར་ཕབ་འབད་ནི་ནང་ལུ་ཕན་ཐོགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་2022 དང་2023 ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ལོ་བཞི་གི་ནང་འཁོད་ལུ་ད་རེས་འགོ་དང་པ་རྒེད་འོག་བདག་སྐྱོང་ཚུ་ནང་ལུ་ངན་ལྷད་ཀྱི་གནད་དོན་དེ་ཧ་ལམ་ཅིག་གིས་ར་མར་ཕབ་སོང་ནུག། ད་རུང་སྙན་ཞུ་དེ་ནང་ལུ་དེ་སྦེ་ངན་ལྷད་མར་ཕབ་འགྱོ་མི་དེ་ཡང་ལྷན་ཚོགས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་མི་དང་ཞལ་འཛོམས་ཚུ་ཚོགས་ནི་དེ་གིས་ཨིནམ་སྦེ་བཀོད་དེ་འདུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྒྱལ་ཁབ་ནང་ངན་ལྷད་བཀག་ནི་གི་དོན་ལུ་བརྩོན་ཤུགས་བསྐྱེད་མི་དང་བསྟུན་གོ་བརྡ་ཚུ་སྤེལ་ནི་ནང་གཙོ་རིམ་བཟུང་ནུག། དེ་ཚུ་གི་གྲས་ལས་གཅིག་ས་གནས་གཞུང་གི་འགོ་དཔོན་ཚུ་ལུ་གོ་བ་བརྡ་སྤྲོད་སྤེལ་མི་དེ་ཨིནམ་ད་ཁ་ཙ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་གིས་ཆུ་ཁ་རྫོང་ཁག་གི་རྒེད་འོག་དང་རྫོང་ཁག་འགོ་དཔོན་ཚུ་དང་གཅིག་ཁར་ཕྱད་ནུག། ཏེ་འགོ་དཔོན་ཚུ་དང་ཕྱདཔ་ད་ས་གནས་གཞུང་གི་འགོ་དཔོན་ཚུ་མི་ཚུ་དང་གཅིག་ཁར་འཕྲལ་འཕྲལ་ར་འབྲེལ་བ་འཐབ་དགོ་དོ་ཡོདཔ་ལས་དེ་བཟུམ་གྱི་གོ་བརྡའི་ལས་རིམ་ཚུ་ཁག་ཆེ་ཟེར་བཤད་ཅི། ས་གནས་གཞུང་ཟེར་དོ་འདི་ཏེ་དེ་ནང་ལུ་ཁག་ཆེ་ཧིང་ག་དེམ་ཅིག་ཨིན་ན་ག་ར་གིས་ཤེས། དེ་དང་བསྟུན་སྦེ་ཏེ་མི་སེར་དང་ཐད་ཀར་དུ་འབྲེལ་བ་འཐབ་མི་ཡང་ཁོང་སྦེ་འབདཝ་ལས། ཏེ་ཅི་སྟེ་མ་པ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཉོགས་བཤད་ལས་ཐད་ཁར་འབད་རུང་མང་ཆེ་ཤོས་ཅིག་རོགས་ས་གནས་གཞུང་གི་ཏེ་ང་བཅས་ཀྱི་ལོ་ལྟར་སྙན་ཞུ་ནང་ལུ་མཇལ་བལྟ་བ་ཅིན་འདི་ཏེ་མང་ཆེ་ཤོས་ཅིག་རོགས་ས་གནས་གཞུང་ཏེ་ཁོང་ནང་ལུ་རོགས་འོང་ནི་འདི་གིས་ཏེ་ཁོང་ར་ཁ་ཐུག་ལས་ཏེ་དེ་ནང་ལུ་མང་ཆེ་ཤོས་བདག་སྐྱོང་དང་འབྲེལ་བ་དྭངས་གསལ་མེད་པའི་འགན་འཁྲི་མེད་པའི་ཨ་ནི་ཚུ་འབདཝ་ལས་བརྟེན། ཏེ་ས་གནས་གཞུང་གི་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་གིས་རྒྱལ་ཁབ་ནང་ངན་ལྷད་བཀག་ནི་དང་གནད་དོན་ཚུ་ཧ་གོ་ནི་ནང་ཕན་ཐོགས་ནི་མས་ཟེར་ཨིན་མས། མི་སྡེ་ནང་ཕར་ཕྱག་ཞུ་བའི་སྐབས་ལུ་ག་དེ་སྦེ་ཞུ་དགོཔ་ཨིན་ན་དྭངས་གསལ་གྱི་ཐོག་ལས་ག་དེ་སྦེ་འབད་དགོཔ་ཨིན་ན་ཏེ་དེ་ཚུ་གི་ཏེ་ནཱ་ལུ་ལམ་ལུགས་དེ་ཚུ་ག་དེ་སྦེ་ཡོདཔ་ད་ང་བཅས་ལུ་ཨ་ནི་སྦེ་ཏེ་མ་ནཱ་གསུངས་གནངམ་ད་ལུ་ང་བཅས་ཀྱི་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ག་ཨིནམ་ཟེར་བ་ཅིན་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལཱ་ག་ཅི་ར་འབད་དེ་འབད་རུང་དྭངས་གསལ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ཤེསཔ་ཅིག་གིས་མི་བཏུབ་པས་ལགས། ཏེ་དེ་ཚུ་རུང་ཡར་མར་གྱི་གསུང་མི་འདི་ཚུ་ང་བཅས་ཀྱིས་ཤེས་མི་འདི་ཚུ་མར་མི་སྡེ་ལུ་ཏེ་མི་སེར་འདི་ཚུ་ལེགས་ཤོམ་སྦེ་སྤེལ། ང་བཅས་ར་ས་གནས་གཞུང་ཐེངས་གསུམ་པ་གི་ནང་ལུ་ཏེ་ང་ར་བཅའ་མར་གཏོགས་པའི་གི་ནམ་དུས་ལུ་ཏེ་ད་རེས་ཀྱི་ཏེ་ལས་རིམ་འདི་འགོ་ཐོག་དང་པ་ཨིན་ལགས། ད་འདི་ལས་རིམ་འདི་ཏེ་ང་བཅས་གསརཔ་འདི་ཚུ་ལུ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ངན་ལྷད་ཀྱི་ལཱ་འདི་ཏེ་ད་མི་རེ་རེ་བཞིན་དུ་གིས་ད་རྣམ་ཅིག་སུན་ཅིག་སྦེ་འབདཝ་མེན་པར་ཞིནམ་ད་ཏེ་ད་ལས་ཅིག་ང་བཅས་ལམ་ལུགས་ཀྱིས་སྦེ་ཐེམ་འབག་འགྱོ་དེ་ལས་ཅིག་ཤེསཔ་མ་མཐོང་གི་སྦེ་འགྱོཝ་ད་ལུ་ཏེ་འདི་ལས་རིམ་འདི་ང་བཅས་ལུ་ཁག་ཆེཝ་སྦོམ་སྦེ་ར་འདུག་ཟེར། ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་གིས་ཁྱད་རིག་དང་དྲང་བདེན་གྱི་སྒོ་ལས་ས་གནས་གཞུང་སྐྱོང་ཡར་དྲག་གཏང་ནི་གི་ཐབས་ལམ་ཚུ་ཡང་གསལ་ཞུ་འབད་ནུག། ཏེ་སྤྱི་ལོ་2022དང་2023ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་རྒེད་འོག་བདག་སྐྱོང་དང་འབྲེལ་བའི་ངན་ལྷད་ཀྱི་གནད་དོན་ཁག་26ཐོན་ཏེ་ཡོདཔ་ཨིན་མས། དེ་ལས་ལྷན་ཁག་ཚུ་ནང་ངན་ལྷད་ཀྱི་གནད་དོན་ཁག་39སྙན་ཞུ་འབད་མི་འདི་མཐོ་ཤོས་ཅིག་ཨིན་མས། དེ་དང་གཅིག་ཁར་སྙན་ཞུ་དང་འཁྲིལ་བ་ཅིན་རྫོང་ཁག་ཚུ་གི་གྲས་ལས་ངན་ལྷད་ཀྱི་གནད་དོན་མཐོ་ཤོས་ར་ཐིམ་ཕུག་དང་དེ་གི་འོག་ལས་ར་ཆུ་ཁ་ལུ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀི་ལི་ཌེམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འགོ་དང་པ་འདི་ར་སྤྱི་ལོ་2005ལུ་སྒེར་གྱི་ཨ་ལུ་གཅེས་སྐྱོང་ལྟེ་བ་སྦེ་འགོ་བཙུགས་ཡོདཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ཨ་ལུ་གཅེས་སྐྱོང་ལྟེ་བ་ཚུ་ནང་ལས་ཕར་དཀའ་ངལ་དང་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་གཅེས་སྐྱོང་ལྟེ་བ་ཁོང་ར་ཆ་ཁྱབ་ཀྱིས་ར་སེལ་དགོཔ་ཐོན་ཏེ་ཡོདཔ་ལས་དེ་གིས་ལྟེ་བ་ཚུ་ནང་ལས་ཕར་ལཱ་འབད་ཐངས་ནང་ལུ་གཅིག་མཚུངས་མེད་པར་ལུས་སོཔ་ཨིན་མས། འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་གཞི་བཙུགས་འབད་ས་ལུ་རྒྱལ་ཁབ་ནང་འཁོད་ལུ་ཡོད་མི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ཇོ་བདག་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཚོགས་པ་འདི་གཞི་བཙུགས་མ་འབད་བའི་ཧེ་མ་ཨ་ལུ་གཅེས་སྐྱོང་ལྟེ་བ་ཚུ་ནང་ལས་ཕར་ཨ་ལུའི་སློབ་སྟོན་པ་དང་འཛིན་སྐྱོང་གི་ལྕོགས་གྲུབ་ཡར་དྲག་གཏང་ནི་འདི་སྣང་མེད་ཙམ་ཅིག་སྦེ་བཞག་དགོཔ་ཐོན་ནུག། དེ་དང་གཅིག་ཁར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ཇོ་བདག་ཚུ་གིས་སླབ་མི་ནང་སྒེར་གྱི་ཨ་ལུ་གཅེས་སྐྱོང་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་གཅིག་མཚུངས་ཀྱི་ཐབས་ཇུས་བཟོ་ནི་གི་དོན་ལས་འགོ་འདྲེན་འཐབ་ནི་མེད་པར་སྡོད་ཡི་ཟེར་ཨིན་མས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་སྒེར་སྡེ་གི་ནང་ན་ལུ་འབྲེལ་བ་གནམ་མེད་ས་མེད་ཅིག་འཐབ་མ་ཚུགས་པར་འདུག་པ་ལགས། ད་དཔྱེ་འབད་བ་ཅིན་ད་ང་བཅས་ཀྱི་ལཱ་འབད་ཐངས་འདི་གཅིག་ར་ཨིན་ལགས། ཤེས་རིག་གི་འོག་ལུ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ལུ་ལུ་ཡོན་ཏན་རྣམ་པ་སྣ་ཚོགས་སྦེ་ཀུན་ཚང་ཤེས་ཡོན་འདི་སྟོན་ནི་གི་ཨིན་པས་ལགས། དེ་འབདཝ་ད་ལུ་ད་ལྟོ་འདི་ང་བཅས་ར་གནས་སྟངས་འདི་གཟིགས་འཇོག་འདྲ་ཅིག་འབད་བ་ཅིན་ལགས། ད་ནི་ལཱ་འདི་ཅོག་ར་གཅིག་འབད་དེ་འབད་ཟེར་ཅི་རུང་ཡང་འབད་ཐངས་འདི་སོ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 ་སྦེ་འགྱོ། དེ་ལས་ཏེ་སྒེར་སྡེ་གི་དང་སྒེར་སྡེ་གི་བར་ན་ཡང་འབྲེལ་བ་མེདཔ་སྦེ་འགྱོ། ང་བཅས་ཀྱི་ཚོགས་པ་འདི་གཞི་བཙུགས་འབད་མི་འདི་ར་སྒེར་སྡེ་གི་གཅེས་སྐྱོང་ལྟེ་བ་འདི་ཚུ་ག་ར་གཅིག་ཁར་སྦེ་འབག་འོང་ནི་གི་དོན་ལས་གཞི་བཙུགས་འབད་ཡི་ཟེར་ཞུ་ནི། So there are a lot of challenges and over the ཧེ་མའི་ལོ་ཚུ་ནང་ང་བཅས་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་ས་ལས་མི་སྟོབས་གོང་འཕེལ་གཏང་ནི་དང་ཤེས་ཡོན་གྱི་ལས་རིམ་བཟོ་ནི་ནང་སྦྱོང་བརྡར་གྱི་གོ་སྐབས་ཐོབ་མ་ཚུགས་པར་ཡོད། ཏེ་ང་ར་ཨ་ལུ་གཅེས་སྐྱོང་ལྟེ་བའི་ཇོ་བདག་ཅིག་འབདཝ་ལས་མི་སྟོབས་གོང་འཕེལ་དང་སྦྱོང་བརྡར་དེ་ལས་ཞལ་འཛོམས་ཚུ་ནང་ཟད་འགྲོ་རང་གིས་ར་གཏང་དགོ། Every cost, even for the capacity building trainings. ད་རུང་ཁོང་ཨ་ལུ་གཅེས་སྐྱོང་ལྟེ་བའི་ཇོ་བདག་ཚུ་གིས་སླབ་མི་ནང་ད་རེས་ཚོགས་པ་གཞི་བཙུགས་འབད་མི་དེ་གིས་ད་ལས་ཕར་ཁོང་ལུ་དཀའ་ངལ་དང་སྟབས་མ་བདེཝ་ཐོན་མི་ཚུ་སེལ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་ང་བཅས་ར་སྤྱི་རུ་གི་ཐོག་ལས་འབད་ནི་གི་གོ་སྐབས་མེད་པར་ཏེ་གཞུང་གི་འབདཝ་ད་ལུ་གཞུང་གི་ཙང་ཙ་དང་ཏེ་སྒེར་གྱི་འབད་མི་འདི་ཚུ་འདི་ག་ར་ཁ་འཐོར་ཏེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་ང་བཅས་གཅིག་ཁར་འཛོམས་ཞིནམ་ལས་ཏེ་ནཱ་ལས་ཕར་འབད་རུང་ཏེ་ང་བཅས་ཚོགས་པ་འདི་གིས་སྦེ་ཏེ་ང་བཅས་ག་ར་ལུ་དོགས་པ་ཡོད་རུང་རང་སོ་སོ་གི་གཅེས་སྐྱོང་ལྟེ་བ་གི་ནང་ལུ་དཀའ་ངལ་ག་ཅི་ར་ཐོན་ཏེ་གིས་འབད་རུང་ར་ག་ར་ཤོ་སྙོམས་སྦེ་འདྲ་མཉམ་སྦེ་ཏེ་ང་བཅས་ར་གི་འབྲུག་པའི་གི་ཨ་ལུ་ཆུང་ཀུ་འདི་ཚུ་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཁོང་ལུ་གཅེས་སྐྱོང་འབད་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་བཟུམ་གྱི་ཕན་པ་སྦོམ་འོང་ནི་མས་ཟེར་མནོ་ཞིནམ་ལས་ཏེ་ང་བཅས་ཀྱི་རེ་བ་དང་རེ་ཆ་དང་ཨ་ནི་བཟུམ་སྦེ་ར་ཨ་ནི་བསྐྱེད་དོ་ཟེར་ཞུ་ནི་ལགས། ཏེ་ད་རེས་ཚོགས་པ་གཞི་བཙུགས་འབད་བའི་སྐབས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཡོངས་ཁྱབ་མདོ་ཆེན་གྱིས་རྒྱལ་ཁབ་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་གི་དོན་ལས་རྒྱལ་ཁབ་ནང་གཙུག་ལག་གཞི་རིམ་དང་གཙུག་ལག་བར་མའི་ཤེས་ཡོན་ལས་རིམ་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་མདོ་ཆེན་གྱིས་སླབ་མི་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཁག་ཆེ་མི་ལུ་བརྟེན་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་ལོ་ལྔའི་འཆར་གཞི་13པའི་ནང་གཙོ་རིམ་བཟུང་ནི་སྦེ་ཡོད་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་འཁོད་ལུ་སྒེར་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་64ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པའི་གི་གཙོ་འཛིན་རྒྱ་མཚོ་དང་གཅིག་ཁར་དྲི་ལན་འབད་དེ་ཕུལ་གེ་ལགས། ལགས་སོ། བྱོན་པ་ལེགས་སོ་ཡོད་ལགས། ད་དང་པ་ར་ནཱ་ལུ་ཏེ་ད་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་གོང་འཕེལ་ཚོགས་པ་འདི་ད་གཞི་བཙུགས་མ་འབད་བའི་ཧེ་མ་ཏེ་སྒེར་གྱི་ཨ་ལུ་གཅེས་སྐྱོང་གོང་འཕེལ་ལྟེ་བ་ནང་ལུ་ཏེ་དཀའ་ངལ་དང་གདོང་ལེན་བཟུམ་ཅིག་འབད་བ་ཅིན་ཏེ་ག་དེ་སྦེ་ར་ཐོན་ཏེ་འདུག་ག་དང་པ་ར་ཨ་ནི་ཅིག་གསུང་གནང་། ལགས་སོ་ལགས། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་འབྲུག་མི་སེར་རྣམས་ཅན་ག་ར་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་ནི་གཅེས་སྐྱོང་ལྟེ་བ་འདི་སྒེར་སྡེ་གི་གཅེས་སྐྱོང་ལྟེ་བ་གི་ཚོགས་པ་འདི་གཞི་བཙུགས་མ་འབད་བའི་ཧེ་མ་ལུ་ ཏེ་ད་རེས་ང་བཅས་ར་སྒེར་སྡེ་གི་ནང་ལུ་ག་ར་ལཱ་འདི་འབད་ནི་གི་ལཱ་འདི་ཅོག་ར་གཅིག་འབད་དེ་འབད་ཟེར་རུང་ལགས། དེ་འབདཝ་ད་འབད་ཐངས་འདི་སོ་སོ་སྦེ་སྡོད་ནུག་པ་ལགས། ད་ཅིག་དུམ་གྲ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ཞབས་ཁྲ་བཏོན་ཏེ་འབད་རུང་འདྲ་གསལ་བྱེད་སུམ་ཅུ་བཏོན་ཏེ་སྦེ་འགྲེམས་ཟེརཝ་ད་ལུ་ཐད་ཀར་དུ་ང་བཅས་ཀྱིས་འབྲི་ནི་ག་ནི་མེད་ལགས། ཏེ་ཨ་ནི་འབད་དེ་འབད་ཟེར་འབད་དགོ་པའི་གི་ལཱ་འདི་ཅོག་ར་གཅིག་འབད་དེ་འབད་ཟེར་རུང་ཡང་ལགས། དེ་འབདཝ་ད་འབད་ཐངས་འདི་ཨ་ཙི་སོ་སོ་སྦེ་ཏེ་སྒེར་སྡེ་གི་གཅེས་སྐྱོང་ལྟེ་བ་འདི་ཚུ་ཡང་འབྲེལ་བ་མེདཔ་སྦེ་ག་ར་རང་རང་སོ་སྦེ་སྡོད་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་གཅིག་ཁར་འབག་འོང་ནི་གི་ཚོགས་པ་འདི་ཨ་ནི་ཨིན་ཟེར་ཞུ་ཞུ་ཡི་ལགས། ལགས། ད་ད་རེས་ནཱ་ལུ་ཚོགས་པ་ཅིག་གཞི་བཙུགས་འབད་ནུག། ཨ་ནི་འབདཝ་ད་ནཱ་གི་ཚོགས་པ་གི་ད་དམིགས་ཡུལ་དང་དམིགས་གཏད་གཙོ་བོ་ར་ག་ཅི་ཨིན་ན་ཨ་ནི་ཅིག་གསུངས། ལགས། ད་དམིགས་ཡུལ་དང་དམིགས་གཏད་ཟེར་རུང་ཡང་ཏེ་ད་དང་པ་ར་ང་བཅས་ར་གི་སྒེར་སྡེ་གཅེས་སྐྱོང་ལྟེ་བ་འདི་ཚུ་ག་ར་གཅིག་ཁར་སྦེ་འབག་འོང་ཞིནམ་ད་ལགས། ད་དཔྱེ་སྦེ་ཞུ་དགོཔ་ཅིག་འབད་བ་ཅིན་ང་བཅས་ར་གི་ཆུམ་འདི་ཐང་སྦུག་ནང་ལུ་གཏོར་དཔ་འདྲཝ་ཅིག་འབད་བ་ཅིན་འདི་ག་ཏེ་འགྱོ་ཡི་ན་མི་ཤེས་ནི་མས་པ་ལགས། ད་ཆུམ་འདི་ང་བཅས་ར་གི་ག་ར་གིས་ཨ་ནི་ཕོརཔ་ཅིག་ནང་བླུག་དཔ་འདྲཝ་ཅིག་འབད་བ་ཅིན་ཏེ་ལཱ་འབདཝ་ད་སྟབས་བདེ་ཏོག་སྨོ་ལགས། ཨ་ནི་བཟུམ་བྱུང་བཅུག་ནི་གི་དོན་ལས་ཏེ་ང་བཅས་སྒེར་སྡེ་གཅེས་སྐྱོང་ལྟེ་བ་འདི་ཚུ་ག་ར་གཅིག་ཁར་སྦེ་འབག་འོང་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ད་འདི་གི་ཕན་རླབས་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་ཡང་ཤེས་རིག་ལྷན་ཁག་ནང་ལུ་ལཱ་འབདཝ་ད་ལུ་ཡང་ཤེས་རིག་ལྷན་ཁག་དང་གཅིག་ཁར་འབྲེལ་བ་འཐབ་སྟེ་དང་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་འབྲེལ་བ་འཐབ་ད་ལུ་ཡང་ཏེ་མི་རེ་རེ་བཞིན་དུ་ནཱ་འགྱོ་མ་དགོ་པས་ལགས། ཏེ་ཐད་ཀར་དུ་ཏེ་ང་བཅས་ཀྱི་ཚོགས་པ་ནང་སླབ་ཅི། ཏེ་ང་བཅས་ར་ཚོགས་པ་ནང་ལུ་ཏེ་ཕྱག་ལཱ་མཛད་མི་ལེ་ཤ་ཡོད་ལགས། ད་ཨ་ནི་འདི་ཚུ་གིས་རབ་རུབ་བཏང་སྟེ་གིས་སྦེ་ཏེ་བསྟུན་གྲོས་འབདཝ་ད་ལུ་ཐད་ཀར་དུ་འགྱོ་ནི་གི་ལས་རིམ་ཨིན་ཟེར་ཞུ་ནི་ལགས། ད་ཨ་ནི་ཚོགས་པ་འདི་གི་ཕན་རླབས་དང་དེ་ལས་ཏེ་ང་བཅས་ཀྱི་རེ་བ་འདི་ཚུ་ག་ར་ཏེ་གཅིག་ཁར་སྦེ་འགྱོ་བཅུག་ནི་གི་དོན་ལས་ཏེ་ཚོགས་པ་གཞི་བཙུགས་འབད་མི་འདི་ར་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་གི་གནས་ཚུལ་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ཧེ་མ་འབད་བ་ཅིན་ཏེ་སྒེར་གྱི་ཨ་ལུ་གཅེས་སྐྱོང་ལྟེ་བ་ནང་ལས་ཕར་ལཱ་དང་ལས་རིམ་འདི་ཚུ་ག་ཅི་ར་འབད་རུང་ཤོ་ཚོང་མེད་པའི་གི་ལོ་རྒྱུས་ཨིན་མས་པ་ལགས། ལགས། ད་ནཱ་ལས་ཕར་ནཱ་གི་ཚོགས་པ་ཅིག་གཞི་བཙུགས་འབད་ནུག་སྨོ་ལགས། ཨ་ནི་གིས་སྦེ་ད་སྒེར་གྱི་ཨ་ལུ་གཅེས་སྐྱོང་ལྟེ་བ་ག་ར་ནང་ལུ་ལཱ་དང་ལས་རིམ་འདི་ཚུ་ག་ར་ཤོ་ཚོང་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལུ་ད་ནཱ་བུ་གིས་ཕྱག་ལཱ་ག་དེ་སྦེ་ར་གནང་ནི་འབད་དོ་ལགས། ལགས། རོགས་ཨ་ནི་སྒེར་སྡེ་གཅེས་སྐྱོང་ལྟེ་བ་ནང་ལུ་ཕྱག་ལཱ་མ་གནང་པས་ག་ཟེར་བ་ཅིན་གནང་སྟེ་ར་འདུག་ལགས། ལགས། སྒེར་སྡེ་གཅེས་སྐྱོང་ལྟེ་བ་ནང་ལུ་ཨ་ལུ་འདི་ཚུ་ཡང་ཏེ་གནམ་མེད་ས་མེད་ལྕོགས་གྲུབ་དང་ཡར་རྒྱས་གོང་འཕེལ་བཏང་སྟེ་གིས་སྦེ་ཐད་ཁར་ལས་ཕར་རྫོང་ཁག་ནང་ལས་སྒེར་གྱི་གཅེས་སྐྱོང་ལྟེ་བ་འདི་ཚུ་གིས་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་འདུག་ལགས། ད་དེ་ནང་ལུ་ཏེ་ད་ཕྱག་ལཱ་མ་གནང་པས་ག་ཟེར་བ་ཅིན་གནང་ནུག་ལགས། དེ་ནང་ལུ་ངོས་འཛིན་འདུག་ག་ཟེར་བ་ཅིན་མེདཔ་བཟུམ་ཅིག་སྦེ་ལགས། ལཱ་མ་འབདཝ་བཟུམ་ཅིག་སྦེ་འབད་འབདཝ་བཟུམ་ཅིག་སྦེ་ལུས་སོཔ་བཟུམ་ཅིག་སྦེ་མཇལ་ཡི་ལགས། ད་ང་ར་གཅེས་སྐྱོང་ལྟེ་བ་ད་ནང་ལུ་ལཱ་འབད་དེ་གིས་སྦེ་མི་ལོ་12་དེ་ཅིག་ཡར་སོ་ནུག་ལགས། སློབ་དཔོན་འབད་བ་ཅིན་ལོ་17་དེ་ཅིག་ཡར་སོ་ནུག་རྩིས་རྐྱབ་པ་ཅིན། ཏེ་ང་བཅས་ཨ་ནི་སྦེ་ལཱ་འབད་འབད་འོངམ་ད་ལུ་ཏེ་གཅིག་ཁར་མཉམ་འབྲེལ་སྦེ་འབད་དགོཔ་དང་དེ་ལས་ཏེ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་རྐྱངམ་ཅིག་མ་གཏོགས་གཅིག་པོ་ལུ་རོགས་ལཱ་མ་འབད་ལོ་ཏེ་འདི་ཚུ་གི་འཛོལ་བ་འདུག་ཟེར་མི་འདི་ག་གིས་མ་འབད་བར་སྡོད་ནུག་ལགས། ད་རྩ་བ་ར་གཅིག་ཁར་སྦེ་འབག་འོང་སྦེ་ལཱ་འབད་དགོཔ་འདི་ཚོགས་པ་གི་འགན་ཁུར་བཟུམ་ཅིག་སྦེ་ཏེ་ཨ་ནི་གི་གཞི་བཙུགས་ར་འདི་གིས་ཨིན་ལགས། ལགས་ལགས་ལགས། ད་ཅི་འདི་ང་བཅས་ར་ལཱ་དང་ལས་རིམ་ག་ཅི་ར་འཆར་གཞི་བརྩམས་ཏེ་འབད་རུང་ད་དང་པ་ར་མི་སེར་ལུ་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་བས་སྨོ་ལགས། ཨ་ནི་སྦེ་འབདཝ་ད་ད་ནཱ་ཚོགས་པ་འདི་གིས་ཏེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གི་དོན་ལས་སྦེ་ད་ནཱ་ལས་ཕར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་སྲིད་བྱུས་བསྒྱུར་བཅོས་ཀྱི་ཐད་ཁར་ལུ་གོ་བརྡ་ཚུ་སྤེལ་ནི་ནང་ལུ་ཏེ་ད་འགན་ཁུར་ག་དེ་སྦེ་ར་འབག་སྟེ་འབད་ནི་སྦེ་ཨ་ནི་སྐོར་ལས་ཅིག་ལགས། ལགས་ལགས། ད་ང་བཅས་ར་ཚོགས་པ་གཞི་བཙུགས་འབད་དགོ་པའི་དོན་འབད་ཚར་ཡི་སྨོ་ལགས། སྒེར་སྡེ་གཅེས་སྐྱོང་ལྟེ་བ་རྫོང་ཁག་20་ནང་ལས་སྦེ་ག་ར་མཉམ་འབྲེལ་གྱི་ཐོག་ལས་སྦེ་ང་ར་གིས་གཞི་བཙུགས་འབད་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྦེ་སྦེ་ཏེ་ད་གཞི་བཙུགས་འབད་ད་རེས་སྒོ་འབྱེད་རྟེན་འབྲེལ་འདི་ཚུ་ཡང་མ་བཏུབ་བཏུབ་སྦེ་གནང་། ཏེ་ཤེས་རིག་ལྷན་ཁག་ལས་རོགས་འགོ་དཔོན་འདི་ཚུ་བྱོན་སྦེ་སྦེ་ཏེ་འབྲུག་ཚོང་དང་བཟོ་གྲྭ་ལྷན་ཁག་གི་འོག་ལུ་ཨིན་ལགས་ང་བཅས། ཏེ་ཨ་ནི་སྦེ་ལཱ་འབད་ས་འདི་ཤེས་རིག་ལྷན་ཁག་དང་གཅིག་ཁར་ཨིན། དེ་ལས་ཏེ་ད་ཚོགས་པ་གི་གཞི་བཙུགས་འབད་ས་གི་ས་གོ་འདི་འབྲུག་ཚོང་དང་བཟོ་གྲྭ་ལྷན་ཁག་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་ང་བཅས་ག་ར་གཅིག་ཁར་སྦེ་འབད་ཞིནམ་ད་རྒྱལ་ཡོངས་ཀྱི་གནས་ཚུལ་ནང་ལུ་ད་རུང་ང་བཅས་ར་ཤེས་རིག་གི་ལམ་ལུགས་ལྟར་དུ་སྦེ་ཏེ་ང་བཅས་ར་སྒེར་སྡེ་གིས་ཡང་གཅིག་ཁར་སྦེ་ལཱ་འབད་ཞིནམ་ད་ད་ང་བཅས་ར་གི་ཆོས་ཚན་འདི་ཚུ་ཡང་རོགས་ཤེས་རིག་ལྷན་ཁག་དང་འཁྲིལ་ཏེ་གིས་ར་ལགས་ང་བཅས་ར་གིས་གཅིག་བཏོན། ད་ང་བཅས་ར་གི་གཅེས་སྐྱོང་ལྟེ་བ་ནང་ཅོག་ར་གཅིག་སྦེ་འབད་ནི་གི་འཆར་གཞི་ཨིན་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ཏེ་ལ་ལུ་གིས་གཅིག་འབད་གཅིག་གིས་ཏེ་ད་འབད་ནི་འདི་ཅོག་ར་གཅིག་སྨོ་ལགས། འབད་ཐངས་ཀྱི་ཁྱད་པར་ཨ་ཙི་ཙི་འཛོལ་སོ་ནུག་པ་ལགས། ད་ཅོག་ར་གཅིག་སྦེ་འབག་འོང་ནི་གི་དོན་ལས་ཏེ་འདི་ནང་ལུ་ཏེ་ང་བཅས་ར་སྤྱིར་བཏང་ང་བཅས་ར་གི་ཕམ་འདི་ཚུ་ཨིན་པས་ལགས། ཨ་ལུ་གི་ཕམ་འདི་ཚུ་དེ་ལུ་ཡང་ཕན་ཐབས་ག་ར་ལུ་ཅོག་ར་གཅིག་སྦེ་ད་ལྟོ་ཕྱག་ལཱ་གནང་མི་འདི་ལུ་ཡང་ཧེང་སྐལ་ར་རྒྱབ་སྐྱོར་ཕུལ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ལགས་སོ། མ་པ་ཕམ་དང་འདི་ད་ཨ་ལུ་གི་ཕམ་ཨིན་མས་སྨོ་ལགས། ཁོང་གི་ཁ་ཐུག་ལས་འདི་ནང་ལུ་སྤྲོ་བ་དང་རྒྱབ་སྐྱོར་འདི་ཚུ་འདུག་ག་ལགས། ག་དེ་སྦེ་ཨིན། ལགས་སོ་ལགས། ད་སྔོན་མ་འགོ་ཐོག་དང་པ་2005་དེ་ཅིག་ནང་ལུ་འབད་བ་ཅིན་སྒེར་གྱི་གཅེས་སྐྱོང་འདི་ཧ་མ་གོ་བར་འདུག་པ་ལགས། ཏེ་ད་ལྟོ་ཨ་ནི་སྦེ་བལྟ་འབད་བ་ཅིན་མང་ཆེ་ཤོས་ཅིག་གིས་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་ཡོདཔ་ཅིག་70 80་དེ་ཅིག་གིས་70་དེ་ཅིག་གིས་ཧ་གོ་ནུག་ལགས། དེ་འབདཝ་ད་ལུ་རོགས་ཕྱི་རྒྱལ་ཁབ་ནང་ཨིན་པས་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་རུང་སྔོན་མ་ལས་ར་ཧ་གོ་ཚར་ནུག་པ་ལགས། གཅེས་སྐྱོང་ལྟེ་བ་འདི་ཁག་ཆེཝ་ཨིནམ་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ལྟོ་ཧ་ལམ་ཅིག་ཧ་གོ་བའི་སྒང་འདུག་ལགས། ད་ཨ་ནི་འབད་ནི་འདི་གིས་ཕམ་གྱི་ཁ་ཐུག་ལས་ད་གཅེས་སྐྱོང་ལྟེ་བ་ནང་ལུ་མ་བཙུགས་ར་བཏུབ་པས། ད་ལྟོ་འདི་ཨ་ལུ་རྩེདམོ་རྩེ་བའི་སྒང་ཨིན་ཟེར། ཏེ་ཨ་ལུ་མ་པ་ལས་ར་ད་ལྟོ་ཁག་ཆེ་ཤོས་ར་ཨ་ལུ་ལོ་2ལས་ཡར་ད་3ལས་འབད་རུང་ཨིན་པས་ལགས། 8 ཚུན་ཚོད་ཀྱི་ནང་འཁོད་ནང་ལུ་ཨ་ལུ་འདི་གནམ་མེད་ས་མེད་ཨ་ནི་ང་བཅས་ཀྱི་ཀླདཔ་འདི་གཡོག་བཀོལ་དགོཔ་ད་འབད་དགོ་པའི་གི་དུས་ཚོད་ནང་ལུ་ཕམ་འདི་ཚུ་གིས་ཏེ་ཁྱིམ་ནང་ལུ་བཞག་ལགས། ཏེ་དེ་ནང་ལུ་ཏེ་ད་རེས་ནངས་པ་ང་བཅས་ར་ཊི་ཝི་ལོ་མོ་བཱའིལ་ཕོན་ལོ་ཏེ་གནམ་མེད་ས་མེད་ཨ་ལུ་ལུ་མེདཔ་བཏང་ནི་གི་འདུག་སྨོ་ལགས། ཨ་ནི་ཚུ་ཡང་སྤྲོད་བཞག་སྦེ་སྦེ་དེ་ལས་ཏེ་ཨ་ལུ་ཡར་རྒྱས་དང་ལྕོགས་གྲུབ་ཐོན་ནི་གི་ས་གོ་ནང་ལུ་ལུས་སོཔ་ནུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྒེར་སྡེ་གི་དང་གཞུང་གི་ཁ་ཐུག་ལས་མཉམ་འབྲེལ་སྦེ་ཐོག་ཞིནམ་ད་གཅེས་སྐྱོང་ལྟེ་བ་ནང་ལུ་བཙུགས་ད་འདྲཝ་ཅིག་འབད་བ་ཅིན་རོགས་ཕམ་ལུ་ཡང་ཕན་ཐབས་ཡོད་ལགས། དེ་བཟུམ་སྦེ་སློབ་རིམ་བློ་གསར་ནང་བཙུགསཔ་ད་ལུ་ཡང་གྲུབ་འབྲས་སྦོམ་སྦེ་ར་ཐོན་ཤོས་འདི་ད་ལྟོ་གཅེས་སྐྱོང་ལྟེ་བ་ལས་འོང་མི་ཨ་ལུ་འདི་ཚུ་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཏེ་ད་རེས་ང་བཅས་ར་གི་ཕམ་འདི་ཚུ་གིས་ཁྱིམ་མི་ཚུ་ལུ་དྲན་གསོ་ཨིན་ལགས། ཏེ་མ་མཁྱེན་མི་ཚུ་ལུ་ཏེ་ད་ང་ར་གིས་གསོལ་འདེབས་སྦེ་ཞུ་དོ། ད་ལས་ཕར་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ཡང་གནམ་ལངས་དོ་ལགས། ཤེས་རིག་ལྷན་ཁག་ཡང་ཏེ་ད་ཨིང་སྐད་ནང་འབད་བ་ཅིན་རི་ཕོརམ་ཟེར་སྨོ་ལགས། ད་ཨ་ནི་འབད་བའི་སྒང་ཨིན་པས། ད་རེས་13-year fund ནང་ལུ་ཡང་རོགས་གནམ་མེད་ས་མེད་གཞུང་གི་ཁ་ཐུག་ལས་རྒྱབ་སྐྱོར་འདུག་ལགས། ད་ཨ་ནི་འབདཝ་ད་རབ་རུབ་བཏང་སྟེ་གིས་སྦེ་གཅེས་སྐྱོང་ལྟེ་བ་འདི་སྒྲིང་སྒྲི་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཕན་ཤོས་ར་མཇུག་མཐའ་མཇུག་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ན་གཞོན་ཨ་ལུ་འདི་ཚུ་ར་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ། ད་གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། རྒྱལ་ཁབ་ནང་ལུ་ཞབས་ཁྲ་རྐྱབ་ནི་གི་སྲོལ་འདི་ན་གཞོན་ཚུ་གི་ནང་འཁོད་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ན་གཞོན་ཚུ་གིས་མི་སྡེ་དང་གི་མ་འདྲཝ་ཚུ་བརྒྱུད་དེ་གིས་སྦེ་བློ་རིག་དང་ཞབས་ཁྲ་ཚུ་དར་ཁྱབ་བཏང་དོ་ཡོདཔ་མ་ཚད་ཞབས་ཁྲ་རྐྱབ་ནི་གི་འགྲན་བསྡུར་ཚུ་ནང་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་བཟུམ་སྦེ་ཞབས་ཁྲ་རྐྱབ་ནི་གི་ལས་རིམ་ནང་ཡང་གྲལ་ཁར་གཏོགས་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ལོ་བཅུ་ཐམ་ལྷགཔ་ཅིག་གི་ཧེ་མ་ཞབས་ཁྲ་གི་ལེའུ་ཚུ་འཇམ་ཏོང་ཏོ་སྦེ་རྐྱབ་སྲོལ་ཡོད་རུང་ད་རེས་ན་གཞོན་ཚུ་གིས་ཞབས་ཁྲ་ཚུ་ལེའུ་མ་འདྲཝ་མ་འདྲཝ་སྦེ་བསྒྱུར་ཏེ་རྐྱབ་དོ་ཡོདཔ་ཨིན་མས། ཏེ་ཀ་ཡ་རྒྱལ་མཚན་གྱི་དོན་ལས་ཞབས་ཁྲ་རྐྱབ་ནི་འདི་སྤྲོ་བའི་ལས་རིམ་ཅིག་གིས་མ་དོ་བར་ཞབས་ཁྲའི་གློག་བརྙན་ནང་གྲལ་ཁར་གཏོགས་ནི་དང་འོང་འབབ་ཀྱི་གོ་སྐབས་ཅིག་སྦེ་ཐོན་ཏེ་འདུག། A lot of new artists come up with music videos and everything, and they ask us to be like ཏེ་ཞབས་ཁྲ་གི་གློག་བརྙན་བཟོ་མི་ཚུ་གིས་ང་བཅས་འབད་སར་འོང་སྟེ་ཁོང་གི་ཞབས་ཁྲའི་གློག་བརྙན་ནང་ཞབས་ཁྲ་རྐྱབ་དགོ་པའི་སླབ་མི་ཐོནམ་མས། དེ་གིས་སྦེ་ང་བཅས་ཀྱིས་ཞབས་ཁྲའི་ལེའུ་ཚུ་བཟོ་དོ་ཡོདཔ་མ་ཚད་དེ་དེ་ཚུ་ནང་ལས་ཕར་ཡང་ཞབས་ཁྲ་ཚུ་རྐྱབ་ནི་ཡོད། Perform and all that, as well as respect in the community is also what we get from dance. ད་རེས་གོ་སྐབས་ཟེར་མི་ཞབས་ཁྲ་རྐྱབ་ནི་གི་ལས་རིམ་ལས་བརྟེན་ན་གཞོན་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ཞབས་ཁྲ་རྐྱབ་ནི་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཏེ་ཁོང་རའི་རིག་རྩལ་ཚུ་སྟོན་ཚུགས་དོ་ཡོདཔ་ཨིན་མས། ཏེ་འབྲུག་པའི་ན་གཞོན་ཚུ་གི་དོན་ལས་གཞི་བཙུགས་འབད་མི་གོ་སྐབས་ཀྱི་ལས་རིམ་འདི་ནང་ཞབས་ཁྲ་རྐྱབ་མི་300ལྷགཔ་ཅིག་ཡོདཔ་ཨིན་མས། ཏེ་སོ་སོ་ཌེན་སར་ཨ་ནི་པརེཀ་ཊིསི་འབད་དགོ་མནོ་མི་འདི་ཚུ་གི་དོན་ལུ་ཡང་བཏུབ་པས། ཏེ་ང་བཅས་ར་ལུ་ཡང་བཏུབ་པས། གཉིས་ཆ་ར་ལུ་བཏུབ་པས། ཨ་ནི་སྦེ་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ལ་ལུ་ཨ་ནི་ཌེནསི་རྐྱབ་དགོ་མནོ་མི་དེ་ལས་སྤྲོ་བ་སྐྱེ་མི་ལེ་ཤ་འདུག་པ་ལགས། ད་ནངས་པ་ཆུང་ཀུ་ལས་འགོ་བཙུགས་རྒན་ཤོས་ཚུན་ཚོད་ཀྱི་བར་ན་ལུ། ཏེ་ཨ་ནི་འདི་ཚུ་གི་དོན་ལུ་It's never too late ཟེར་ཞུ་ནི་ལགས། ཨོ་པོར་ཅུ་ནི་ཊིསི་འདི་ཌེནསི་གི་ཐད་ཁར་ལས་འབད་བ་ཅིན་འདི་ཧ་ལམ་གོ་སྐབས་ཀྱི་ནང་མཐོངམ་མས། ཏེ་ཧ་ལམ་ཀོམ་པི་ཊི་ཤཱན་འདི་ཚུ་ཡང་འབད་ནི་འདུག this time. So གོ་སྐབས་ཀྱི་འབད་བ་ཅིན་ལའིཀ་ཌེན་སརསི་ལུ་ར་ཕོ་ཀཱསི་འབད་ཁོང་ལུ་ར་གནམ་མེད་ས་མེད་ཨོ་པོར་ཅུ་ནི་ཊི་བྱིན་མས་ལགས། So through dance like ང་གིས་ནེ་པཱལ་ལུ་འགྱོ་ཡི་ཧེ་མ་2018ནང་། So ནེ་པཱལ་ནང་འགྱོ་དགོ་མི་འདི་ཡང་ང་ནཱ་ལས་གོ་སྐབས་ཀྱིས་སེ་ལེཀཊ་འབད་བའི་མ་ཌེནསི་བེ་ཊལ་ཨ་ནི་འབད་བ་ཁྱད་པར་ཨིན། འབད་བ་ཅིན་ཆུང་ཀུ་སྦེ་སྡོདཔ་ད་ར་དེ་ཞུ་ནི་སྦེ་ལགས། ཏེ་མེན་ལི་འདི་མེན་ཐིང་འདི་ག་ཅི་སྨོ་ཟེར་བ་ཅིན་ཨི་མོ་ཤཱན་ཅིག་ཁར་ཀོཔ་ཨཔ་འབད་ཚུགས་ནི་འདི་གིས་ཨིན་ཊེ་རེསི་འདི་དེ་སྦེ་སྐྱེས་ཟེར་ཞུ་ནི་ལགས། ཏེ་ང་བཅས་ནཱ་བྷུ་ཊཱན་ནང་འབད་བ་ཅིན་ཏེ་ཐུརུ་ཌེནསི་རེ་ཀོག་ནི་ཤཱན་ཅིག་གེན་འབད་ཚུགས་པས་ལགས། ཏེ་མི་དང་མི་གི་བར་ན་ཌིལ་འབདཝ་ད་ལུ་ཏེ་མི་འདི་ཚུ་གིས་ངོ་ཤེས་འདྲིས་ཤེས་བཟོ་ཚུགས་པས་ལགས། མ་གཞི་ཞབས་ཁྲ་རྐྱབ་མི་འདི་གིས་ངོ་ཤེས་དྲན་ཤེས་འགྱོ་ནི་ནང་ཕན་ཐོགས་དོ་ཡོད་རུང་ལ་ལུ་ཅིག་གིས་སླབ་མི་ནང་དངུལ་འབྲེལ་དང་བཟའ་ས་གི་ཁ་ཐུག་ལས་རྒྱབ་སྐྱོར་ཚུ་མེད་མི་ལུ་བརྟེན་ཞབས་ཁྲ་ལུ་བརྟེན་འཚོ་བ་སྐྱོང་ནི་འདི་ལཱ་ཁག་འདུག་ཟེར་ཨིན་མས། ཅིག་དཀའཝ་སྤྱད་ལགས། ལའིཀ་ཕི་རི་སི་ཊའིལ་སླབ་ད་འདི་ཨོ་པར་ལའིཀ་ཌེ་ཌི་ཀེ་ཤཱན་དགོ། ཨ་ནི་པརེཀ་ཊིསི་འབད་ནི་དོན་ལས་མུབ་འདི་ཚུ་ཐོབ་ནི་གི་ཨ་ཙི་དཀའཝ་སྤྱད་འོང་ལགས། ལའིཀ་2 to 3 months ཨ་ནི་བཟུམ་ཊའིམ་ཊེཀ་འབད་འོང་། དེ་ལས་ཕེ་མི་ལི་འདི་ཚུ་གིས་ཨ་ཙི་སླབ་ནི་ལགས། ཌེནསི་མ་འབད་ལའིཀ་ག་ཅི་མི་ཐོབ་པས། ཏེ་ཅེ་ལེན་ཇེསི་ཐད་ཁར་འབད་བ་ཅིན་འདི་པི་ལེཊ་ཕོམ་ལེགས་ཤོམ་མི་ཐོབ་པས་ལགས། ཏེ་བྷུ་ཊཱན་ནང་འབད་བ་ཅིན་ཌེནསི་ལུ་བརྟེན་སི་ཀོཔ་མིན་འདུག་ལགས། So we cannot take it as a career ལགས། མ་གཞི་ད་རེས་རྒྱལ་ཁབ་ནང་ཞབས་ཁྲ་རྐྱབ་མི་གི་ན་གཞོན་ཚུ་མིང་གཏམ་དེ་ཅིག་ར་མེད་རུང་ཁོང་རའི་སྤྲོ་བ་དང་བརྩོན་ཤུགས་ལུ་བརྟེན་མིང་གཏམ་ཚུ་བཏོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་ལྷ་མོ་པ་སངས་སྒྲོལ་མ་དང་པདྨ་དབང་མོ་གིས་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་ཧི་རོསི་ཨེཕ་སི་གིས་ད་རེས་ཐིམ་ཕུག་ལྕང་གླིང་མི་ཐང་ནང་སྦེ་གནམ་ལྷ་ཨེཕ་སི་དང་གཅིག་ཁར་གོལ་2-1་སྦེ་ཕམ་བཏང་བའི་གི་ཤུལ་སྡེ་ཚན་འདི་གིས་སྤྱི་ལོ་2024་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནུག། དེ་བཟུམ་སྦེ་དར་དཀར་ཡུ་ནའི་ཊེཌ་ཨེཕ་སི་དང་རྩི་རང་ཨེཕ་སི་གིས་ཡང་གོ་སྐབས་ཐོབ་སྟེ་ཡོདཔ་ལས་ད་ལྟོ་ཚུན་ཚོད་གོ་སྐབས་ཀྱི་རྩེད་འགྲན་ནང་ལས་སྡེ་ཚན་གསུམ་གྱིས་གོ་སྐབས་ཐོབ་ཚུགས་ཏེ་ཡོདཔ་ཨིན། དེ་འབདཝ་ལས་དོ་རུང་ད་རེས་ཀྱི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་རྐང་རྩེད་སྡེ་ཚན་གཅིག་གིས་རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ཐོབ་ཚུགས་ནི་ཨིན་མས། ཏེ་ནངས་པ་བསམ་རྩེ་ཨེཕ་སི་དང་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་གི་བར་ན་རྩེད་འགྲན་འབད་བའི་གི་སྐབས་ལུ་བསམ་རྩེ་ཨེཕ་སི་གིས་གོ་སྐབས་ལེན་དགོ་པ་ཅིན་ཨིན་ཅི་མིན་ཅི་རྒྱལ་ཁ་ཐོབ་དགོ་ནི་ཨིན་མས། ཨིན་རུང་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་གི་ཐད་ཁར་ལུ་འདྲ་འདྲ་ཡར་སོང་རུང་ཡང་གོ་སྐབས་ལེན་ཚུགས་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མར་ཀུ་རི་ཟེར་མི་རྫས་སྦྱོར་ཡོད་མི་བཟོ་བཟོ་ནི་གི་སྨན་ལག་ལེན་འཐབ་མི་ཚུ་ལུ་པགས་ཀོ་དང་མཁལ་རྡོག་དེ་ལས་གཞན་མི་གཟུགས་ཁ་ལུ་གནོད་པ་ལེ་ཤ་ཅིག་ར་ཡོདཔ་ཨིན་མས། ད་ལས་ཕར་རྒྱལ་ཁབ་ནང་འཁོད་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་དེ་གཞི་བཙུགས་འབད་ནུག། ད་རེས་ནངས་པ་ན་གཞོན་ཚུ་གིས་ནང་འཁོད་ཞབས་ཁྲ་རྐྱབ་ནི་གི་སྲོལ་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་6་ལུ་ས་སྣུམ་བླུགས་ས་དང་ཡན་ལག་ཡིག་ཚང་ཚུ་མ་གཏོགས་འབྲུག་ཚོང་འབྲེལ་ལས་འཛིན་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་དེ་ལས་འགྲེམས་སྟོན་ཁང་དང་གཞན་མི་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམས་བཞག་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེསི་པི་ཌི་ཐོན་ལུང་གིས་བཀྲ་ཤིས་སྒང་རྫོང་ཁག་འོག་གི་ས་གནས་ཁག་ཚུ་ནང་ལུ་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ཟླ་འདི་གི་སྤྱི་ཚེས་6་ལས་7་ཚུན་ཝམ་རོང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་8་ལུ་ཁ་གླིང་དེ་ལས་སྤྱི་ཚེས་9་དང་10་ལུ་བཀང་ལུང་གི་ས་ཁོངས་ཚུ་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་11་ལས་13་ལུ་བཀྲ་ཤིས་སྒང་ཁྲོམ་ཁ་དང་སྤྱི་ཚེས་14་དང་15་ལུ་རང་བྱུང་ཁྲོམ་གྱི་ས་ཁོངས་ཚུ་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཨེ་བི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་5་པ་དང་6་པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་155,055་སྦེ་ཉིན་གྲངས་13་གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷོ་ནུབ་ལུང་ཕྱོགས་ཡིག་ཚང་འོག་ལུ་ཊ་ཝར་དང་ཤེལ་ཊར་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་4་པའི་སྤྱི་ཚེས་15་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ cam.raj@bt.bt དང་17151425་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་རང་གི་གཟུགས་ཁམས་ཉེན་སྲུང་གི་དོན་ལུ་གསོ་བ་དང་འབྲེལ་བའི་ཞབས་ཏོག་ཚུ་ཐོ་བཀོད་དང་གནང་བ་སྤྲོད་ཡོད་པའི་གསོ་བའི་མཁས་རིག་གི་ལཱ་འབད་མི་ཚུ་ལས་རྐྱངམ་ཅིག་ལེན་གནང་ཟེར་ཨིན་མས། དེ་དང་གཅིག་ཁར་གནང་བ་མེད་པའི་ངོ་རྐྱང་ཚུ་གིས་འབད་རུང་དེ་བཟུམ་གྱི་གསོ་བའི་ཞབས་ཏོག་དང་སྨན་བཅོས་ཚུ་མི་སྡེ་བདག་གིས་ཚུ་གི་ཐོག་ལས་སྤྲོད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ཐོ་བཀོད་མ་འབད་བར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་བཟུམ་སྦེ་ར་མི་མང་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པར་རྒྱལ་ཁབ་ནང་འཁོད་དང་ཕྱི་ཁ་ལས་མཁས་ཚད་དང་གནང་བ་མེད་པའི་གསོ་བའི་ཞབས་ཏོག་ལེན་ཏེ་སྟབས་མ་བདེ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཚོགས་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bqpca.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ mhpc@bqpca.gov.bt དང་ཀླད་ཀོར་2325648་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་12་དྲོ་པ་ཆུ་ཚོད་10་དང་སྐར་མ་30་ལུ་སྤྲིན་ཟམ་གྱི་ཡན་ལག་དཔྱད་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་བཅའ་མར་མ་གཏོགས་པའི་སྔ་གོང་ལས་དཔྱད་ཆས་ཚུ་བརྟག་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ Microsoft License བཀྲམ་སྤེལ་གྱི་རིན་བསྡུར་བཙུགས་ཚད་འདི་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཨིན་རུང་དེ་ནང་ཡོད་པའི་ཁ་ཚིག་གྱེན་གནོན་ལུ་འགྱུར་བ་ག་ནི་ཡང་མེད་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17461296གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་ལུ་འཛམ་གླིང་དངུལ་ཁང་ལས་Transport and Trade Connectivity in Eastern South Asia Bhutan Project གི་དོན་ལུ་མ་དངུལ་སྔོན་སྦྱིན་གནང་ཡོད་མི་དང་བསྟུན་ཇི་ཨོ་ཊེཀ་ནི་ཀལ་དང་ཀ་ལའི་མེཊ་རེ་ཛི་ལེནསི་མཁས་མཆོག་དེ་ལས་ཟམ་པ་དང་གཞིས་ཁུལ་མཁས་མཆོག་གི་ནང་གྲོས་སྟོན་པ་གླ་ཁར་ལེན་ནི་ཨིནམ་ལས་འོས་འབབ་ལྡན་པའི་ངོ་བཅར་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་phuntsor@moit.gov.bt དང་ཡང་ཅིན་17592956ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་དང་ཊ་ཊ་དེ་ལས་ཨི་ཅར་ཚུ་གི་སོར་ཆས་ཚུ་བསག་མཛོད་ནང་ལས་མཇུག་བསྡུ་སྦེ་བཙོང་ནི་ཨིནམ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་4པའི་སྤྱི་ཚེས་4ལས་13གྱི་ནང་འཁོད་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཊོ་ཡོ་ཊ་གི་དོན་ལུ་ཨིན་པ་ཅིན་ཀུན་ལེགས་དབང་འདུས་དང་གཅིག་ཁར་77464706དང་ཕུར་པ་དབང་འདུས་དང་གཅིག་ཁར་17324648། དེ་ལས་ཊ་ཊ་གི་དོན་ལུ་ཨིན་པ་ཅིན་བསོད་ནམས་དབང་ཕྱུག་དང་གཅིག་ཁར་17358571དང་བ་ལི་རམ་མོག་ཏན་དང་གཅིག་ཁར་77343700། དེ་བཟུམ་སྦེ་ཨི་ཅར་གྱི་དོན་ལུ་ཨོ་རྒྱན་བཀྲ་ཤིས་དང་གཅིག་ཁར་17618237དང་ཅུ་ར་མུ་ནི་ཁར་ཀ་དང་གཅིག་ཁར་17887180གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། གཅེས་པའི་རོ་ཁྱིའི་ཁྲིམས་ལུགས། སྤྱི་ལོ་2021སྤྱི་ཟླ་12པའི་ནང་རྒྱལ་ཁབ་མཐའ་དབུས་མེད་པར་རོ་ཁྱི་སྤྱང་འཁྱམས་སྡོད་མི་ཚུ་གིས་བརྟག་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་720ཡོད་ས་ལས་26951དེ་ཇོ་བདག་ཡོད་པའི་རོ་ཁྱི་སྤྱང་འཁྱམས་སྡོད་མི་ཚུ་ཨིནམ་སྦེ་ཤེས་རྟོགས་བྱུང་ནུག། དེ་གིས་གཅེས་པའི་རོ་ཁྱི་ཇོ་བདག་ཚུ་བདག་འཛིན་མེདཔ་སྦེ་སྡོད་ཡོདཔ་དང་འགན་ཁུར་མ་འབག་པར་སྡོད་ཡོདཔ་སྦེ་སྟོནམ་ཨིན། དེ་འབདཝ་ལས་གཅེས་པའི་རོ་ཁྱིའི་ཁྲིམས་ལུགས་དེ་གིས་གཅེས་པའི་རོ་ཁྱི་ཇོ་བདག་ཚུ་ལུ་འགན་ཁུར་བཀལ་ཏེ་རྒྱལ་ཁབ་ནང་ལུ་རོ་ཁྱི་འཛིན་སྐྱོང་དེ་ཡར་དྲག་བཏང་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་གིས་ཁྲིམས་ལུགས་བཟོ་སྟེ་ཡོད་མི་དང་གཅིག་ཁར་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་གཉིས་ཀྱིས་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་དེ་ཐོ་བཀོད་འབད་དེ་ངེས་བཟུང་འབད་ཞིནམ་ལས་སྨན་ཁབ་བཙུགས་དགོཔ་དང་ཁྲིམས་ལུགས་དེ་ལུ་མ་གནས་པ་ཅིན་ཉེས་བྱ་ཚུ་ཡང་ཕོགཔ་ཨིན། གཅེས་པའི་རོ་ཁྱི་མའི་ཀྲོ་ཅིབ་བཙུགས་ནི་དང་ཐོ་བཀོད་འབད་ནིའི་སྐོར། གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ཚུ་མའི་ཀྲོ་ཅིབ་བཙུགས་ཏེ་ཐོ་བཀོད་འབད་དགོཔ་ཨིན། དེ་གིས་རོ་ཁྱི་ཚུ་གི་གཏན་འཇགས་ཀྱི་ངེས་བཟུང་ཐབས་བྲལ་སྦེ་ལཱ་འབདཝ་ཨིནམ་དང་དེ་ནང་ལུ་རོ་ཁྱི་དེ་དང་དེའི་ཇོ་བདག་གི་ཁ་གསལ་ཚུ་ཚུད་དེ་ཡོདཔ་ཨིན། རོ་ཁྱི་དེ་ཟླཝ་3ལངམ་ད་ཡང་ན་བདག་དབང་འབད་དེ་ཟླཝ་1གི་ནང་འཁོད་ལུ་ཐོ་བཀོད་འབད་དགོཔ་ཨིན། དེ་ལས་ས་གནས་ཀྱི་དབང་འཛིན་གྱིས་རོ་ཁྱི་དེ་ཐོ་བཀོད་འབད་བའི་ཉིནམ་ལས་འགོ་བཟུང་ཟླཝ་12ཀྱི་རིང་ལུ་ཆ་གནས་ཡོད་པའི་ལོ་ལྟར་གྱི་ཐོ་བཀོད་ལག་ཁྱེར་དེ་སྤྲོད་འོང་། གཅེས་པའི་རོ་ཁྱི་ཇོ་བདག་གིས་ཐོ་བཀོད་ཀྱི་དུས་ཡུན་དེ་རྫོགས་པའི་ཤུལ་ཟླཝ་1གི་ནང་འཁོད་ལུ་བསྐྱར་གསོ་འབད་དགོཔ་ཨིན། འབྲེལ་བ་ཡོད་པའི་དབང་འཛིན་ཚུ་གིས་དྲིཝ་ད་ལུ་སྤྱོད་པའི་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་འཕྲོད་བསྟེན་ཤོག་བྱང་ཡང་ན་ཐོ་བཀོད་ཤོག་བྱང་འདི་སྟོན་ནི་མེད་པ་ཅིན་ཉེས་ཁྲིམས་དངུལ་ཀྲམ་500་རེ་ཕོག། སྨན་ཁབ་བཙུགས་ནི་དང་འབུབ་སྨན་བྱིན་ཐངས་ཀྱི་སྐོར། སེམས་ཅན་གྱི་ནད་གཞི་མི་ཚུ་ལུ་འབུ་ཉེན་ཆེ་མི་ཚུ་ལས་བཀག་ཐབས་འབད་ནིའི་དོན་ལུ་དུས་ཚོད་ཁར་སྤྱོད་པའི་རོ་ཁྱི་ཇོ་བདག་ཚུ་གིས་རང་སོའི་སྨན་ཁབ་བཙུགས་ཏེ་འབུབ་སྨན་ཚུ་བྱིན་དགོཔ་ཨིན། དེ་ལས་སྨན་ཁབ་འདི་བཙུགས་ཚར་བའི་ཤུལ་ལུ་ཇོ་བདག་ཚུ་གིས་སྨན་ཁབ་བཙུགས་ཡོད་པའི་ལག་ཁྱེར་འདི་ཐོབ་འོང་། ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་རོ་ཁྱི་ཚུའི་ལྟག་ཀོ་ཁར་ཨ་རྟག་ར་ཀོ་ལར་བཏགས་ཏེ་བཞག་དགོཔ་ཨིན། རོ་ཁྱི་ཀོ་ལར་འདི་སྦྱང་དོར་ཤོར་ཡང་ན་ཧྲལ་ཏེ་ཡོད་པ་ཅིན་ཚབ་མ་བཙུགས་དགོཔ་འདི་སྤྱོད་པའི་རོ་ཁྱི་ཇོ་བདག་གི་འགན་ཁུར་ཨིན། རོ་ཁྱི་འདི་གིས་མི་ལུ་སོ་བཏབ་སྟེ་ཡོད་པ་ཅིན་རོ་ཁྱི་འདི་ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་ཐོ་ཚུ་མིའི་གསོ་བའི་མཐུན་རྐྱེན་ནང་ལུ་སྤྱོད་པའི་རོ་ཁྱི་ཇོ་བདག་གིས་སྟོན་དགོ། རོ་ཁྱི་འདི་སྨན་ཁབ་མ་རྐྱབ་པའི་ཁར་མི་ཚུ་ལུ་སོ་བཏབ་སྟེ་ཆོད་ནད་རེ་ཐོབ་པ་ཅིན་དེའི་ཟད་འགྲོ་ཚུ་ག་ར་སྤྱོད་པའི་རོ་ཁྱི་ཇོ་བདག་གིས་བཏང་དགོཔ་ཨིན། རོ་ཁྱི་འདི་སྨན་ཁབ་མ་རྐྱབ་པར་ཡོད་པ་ཅིན་རོ་ཁྱི་གིས་གཞན་ལུ་སོ་བཏབ་བྱིན་པ་ཅིན་ནདཔ་སྨན་བཅོས་འབད་ནིའི་ཟད་འགྲོ་ཡང་རོ་ཁྱི་ཇོ་བདག་གིས་བཏང་དགོཔ་ཨིན། དེ་མ་ཚད་སྒོ་ནོར་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་ཇོ་བདག་ཚུ་གིས་ཁྲིམས་ལུགས་དང་མ་འཁྲིལ་བར་འབད་མི་དང་སྨན་ཁབ་ངེས་པར་དུ་བཙུགས་དགོ་མི་ལས་འགལ་བ་འབད་མི་ལུ་ཉེས་བྱ་ཕོག་ནི་ཨིན། རོ་ཁྱིའི་གཤག་བཅོས་ཀྱི་སྐོར། སྤྱོད་པའི་རོ་ཁྱི་ཕྱུ་གུ་ཆགས་ནི་གི་དོན་ལུ་མེན་མི་ག་ར་གཤག་བཅོས་འབད་དགོཔ་དང་ཕྱུ་གུ་ཆགས་ནི་གི་དོན་ལུ་ཨིན་པ་ཅིན་སྒོ་ནོར་ལས་ཁུངས་དང་གཅིག་ཁར་ཐོ་བཀོད་འབད་དགོཔ་ཨིན། དེ་ལས་ཕྱུ་གུ་ཆགས་པའི་སྐབས་ལུ་ཇོ་བདག་གིས་ལེགས་ཤོམ་སྦེ་བདག་འཛིན་འབད་དགོཔ་དང་རང་སྡོད་སའི་ཕྱི་ཁར་རྐྱང་འཁྱམ་སྟེ་བཏང་ནི་མི་འོང་། སྤྱོད་པའི་རོ་ཁྱི་ཚུ་ལེགས་ཤོམ་སྦེ་བདག་འཛིན་འབད་ཐངས་ཀྱི་སྐོར། སྤྱོད་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་ཚུ་ཨ་རྟག་ར་ཁོང་ར་སྡོད་སའི་མཐའ་འཁོར་ལུ་བཞག་དགོཔ་དང་མི་མ་འཛོམས་ས་ལས་ཕར་འབག་དགོ་པ་ཅིན་ཉེན་སྲུང་དང་ལྡནམ་སྦེ་མི་དང་མཐའ་འཁོར་ལུ་གནོད་པ་མ་བཀལཝ་སྦེ་བཞག་དགོཔ་དང་ཐགཔ་བཏགས་ཏེ་བཞག་དགོཔ་ཨིན། སྤྱོད་པའི་རོ་ཁྱི་ཚུ་ཁྲོམ་ཁ་ལས་ཕར་བཏང་ནི་ཡང་ཁྲིམས་འགལ་ཨིནམ་ལས་ཉེས་བྱ་ཚུ་ཕོག། སྤྱོད་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་འདི་སྣང་མེད་སྦེ་མི་མ་འཛོམས་ས་ལས་ཕར་བཏང་བཞག་པ་ཅིན་ཉིནམ་རེ་ལུ་རོ་ཁྱི་རེ་ལུ་ཉེས་བྱ་དངུལ་ཀྲམ་200་ཕོག། དེ་ལས་རོ་ཁྱི་འདི་མི་མ་འཛོམས་ས་ལས་ཕར་འབག་པའི་སྐབས་ལེགས་ཤོམ་སྦེ་བདག་འཛིན་མ་འབད་བར་རོ་ཁྱི་གིས་གཞན་ལུ་གནོད་པ་རེ་བཀལ་ད་པ་ཅིན་ཉེས་བྱ་དངུལ་ཀྲམ་500་ཕོག། ད་རུང་རོ་ཁྱི་ལུ་མི་ལུ་འབུ་ཉེན་ཆེ་བའི་ནད་གཞི་ཐོབ་ཡོད་མི་འདི་ཇོ་བདག་གིས་མནོ་བཞིན་བསམ་བཞིན་ར་མཐར་བཏང་བཞག་སྟེ་གཞན་ལུ་སོ་བཏབ་ཡོད་པའི་ཁར་མི་མང་ལུ་འཇིགས་སྐུལ་བྱུང་པ་ཅིན་ཉེས་བྱ་དངུལ་ཀྲམ་5000་ཕོག། ཤེས་ཅི་མཐོང་ཅི་ར་རོ་ཁྱི་འདི་ས་གནས་གཅིག་ལས་གཅིག་ནང་བསྐྱལ་བཞག་པ་ཅིན་ཉེས་བྱ་དངུལ་ཀྲམ་10000་ཕོག། སྤྱང་ཁྱི་ཚུ་ལུ་སྡོད་ཁྱིམ་བྱིན་ནི་དང་བདག་ལེན་འབད་དེ་གསོ་སྐྱོང་འབད་ཐངས་ཀྱི་སྐོར། སྒེར་གྱི་མི་ངོམ་གང་རུང་གི་ཁྱིམ་ནང་ལུ་སྤྱང་ཁྱི་ཚུ་སྡོད་བཅུག་སྟེ་ཡོད་པ་ཅིན་མི་ངོམ་འདི་གིས་རོ་ཁྱི་ཐོ་བཀོད་འབད་ཡོད་པའི་འཐུས་སྤྲོད་དགོཔ་དང་ཁོང་རའི་མིང་ཐོག་ཁར་རོ་ཁྱི་འདི་ཇོ་བདག་ཨིན་པའི་འགན་ཁུར་འབག་དགོཔ་ཨིན། དེ་འབདཝ་ད་ལུ་མི་ངོམ་འདི་གིས་ཇོ་བདག་ཨིན་ཟེར་ཁས་ལེན་མ་བཏུབ་པ་ཅིན་རོ་ཁྱི་འདི་བདག་འཛིན་མེད་པའི་སྤྱང་ཁྱི་སྦེ་བརྩི་འོང་། དེ་ལས་ས་གནས་ཀྱི་དབང་འཛིན་གྱིས་སྦེ་རོ་ཁྱི་འདི་གཤག་བཅོས་འབད་ཞིནམ་ལས་གཞན་མི་རོ་ཁྱི་གསོ་སྐྱོང་ཁང་ནང་བསྐྱལ་འོང་། ཁྱོད་ཀྱིས་སྤྱང་ཁྱི་ཚུ་བདག་འཛིན་དང་གསོ་སྐྱོང་འབད་ནི་ཨིན་པ་ཅིན་རོ་ཁྱི་གི་ཐོ་བཀོད་སྨན་ཁབ་བཙུགས་ནི་འབུབ་སྨན་གཤག་བཅོས་དང་མའི་ཀྲོ་ཅིབ་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་འོང་། འབྲུག་སེམས་ཅན་ཕན་བདེ་གནས་ཚད་དང་ལམ་སྟོན་2019་ཅན་མ་དང་འཁྲིལ་སྤྱོད་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ལུ་ལེགས་ཤོམ་སྦེ་བདག་འཛིན་འབད་དེ་གསོ་སྐྱོང་འབད་དགོཔ་ཨིན། སྤྱོད་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་ལུ་སྡོད་སའི་ཁྱིམ་བཞེས་སྒོ་དུས་ཚོད་དང་དགའ་ཉམས་ཚུ་བྱིན་པའི་ཐོག་ལས་ཁོང་རའི་ཕན་བདེ་འདི་ཐོབ་ཚུགསཔ་སྦེ་བཟོ་དགོཔ་ཨིན། དབྱངས་ཅན། དབྱངས་ཅན། ཝེ། དབྱངས་ཅན། ནི་ཅི་ཅི། ཝེ། དབྱངས་ཅན། ཝེ། རོ་ཁྱི་ལེ་ཤ་ར་བཀོ་ཝེ། ཝེ། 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 ཅི་ཅི། ཆུ་ཚོད་མ་ད་ག། པ། ང་རོ་ཁྱི་བདའ་སྦེ་འོང་ར་ད། ད་ཁྱོད་ར་ཀི་ར་ཨིན་འདི་གིས་ད་ཅི། དེ་ང་རོ་ཁྱི་གིས་སོ་བཏབ་ད། དྲག་དྲག། ཏེ་ཨ་པ་ཁྱོད་ལུ་ནང་ཆ་ལས་སླབ་ཅི་མེན་ན་ཏེ། ཁྱོད་ར་རྐྱངམ་གཅིག་སྦེ་མ་ཤོར་ཏེ། འོངམ་ད་ལུ་ཆ་རོགས་དང་གཅིག་ཁར་ཤོག་ཟེར་སླབ་སླབ་མེན་སྨོ། རོ་ཁྱི་བདའ་འོངམ་ད་འགྱོ་ནི་མ་མང་སྟེ། འགྱོ་བ་ཅིན་རོ་ཁྱི་སོ་བཏབ་མས་ཏེ། ཁྱོད་ཅི་ར་བརྗེད་སོང་མས་ཏེ། བདུན་ཕྲག་གཉིས་ཀྱི་ཧེ་མ་ཨཔ་བསམ་གཏན་བུ་འདི་རོ་ཁྱི་སོ་བཏབ་བྱུང་ཟེར་ཁྱོད་ཅི་ར་བརྗེད་སོང་། ཨ་པ། རོ་ཁྱི་གིས་སོ་ཆུང་ཀུ་ཅིག་བཏབ་ཅི་མི་ག་ཅི་སྦེ་ཤི་ནི་ན། ཅི་ཅི། ཨ་ནི་ཨཔ་བསམ་གཏན་བུ་བྱུང་མི་འདི་གཟིགས་པར་ཁོང་ར་ར་འདུག་པ་ཏེ། ཏེ་རོ་ཁྱི་སོ་བཏབ་ཅི་དུས་འཕྲལ་ལས་སྨན་ཁང་ནང་མ་བསྐྱལ། དེ་མ་ཚད་སོ་བཏབ་མི་རོ་ཁྱི་འདི་ཆོད་ནད་ཅན་འབད་ནི་འདི་གིས་ བུ་འདི་དེ་ལས་བརྟེན་ཤི་སོང་ནུག་པ་ཏེ། ག་ནི་མ་འབད་ཨའི། ཏེ་ཨ་པ་ངེའི་ཆ་རོགས་ཨོ་མོ་འདི་རོ་ཁྱི་སོ་བཏབ་རུང་ག་ཅི་ཡང་མ་འབད་ཏེ། ཨ་ཞེ་ནག་གི་བུམོ་འདི་ཡ། ཨོ་ཨ་ཞེ་ནག་ཁོ་གི་བུམོ་འདི། ཨ་ཞེ་ནག་གི་བུམོ་འདི་འདི་རོ་ཁྱི་སོ་བཏབ་སྦེ་དེ་ཁྲི་ལས་སྨན་ཁང་ནང་བསྐྱལ་ནུག་པ་ཏེ། དེ་མ་ཚད་རོ་ཁྱི་འཆི་ནི་ཅན་མེན་པས་ལོ། རོ་ཁྱི་འཆི་ནི་ཅན་ཨིནམ་མེན་ག་དེ་སྦེ་ཤེསཔ་ཨིན་ན། ད་ལྟོ་ནཱ་བུ་གིས་གཟིགས་མི་མཐོང་སྣང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཉེན་ཁ་ཆེ་ཤོས་ཅིག་ཨིན་མི་རོ་ཁྱི་ལས་བརྟེན་འཕེལ་བའི་མཆེད་ནད་ཀྱི་སྐོར་ལས་ཨིན། ལྷག་པར་དུ་ང་བཅས་ཚུ་གིས་མཆེད་ནད་ཀྱི་སྐོར་ལས་དང་མཆེད་ནད་འདི་ག་དེ་སྦེ་འཕེལཝ་ཨིན་ན་གི་སྐོར་ལས་ཤེས་དགོཔ་འདི་གནམ་མེད་ས་མེད་གལ་ཆེ། ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་ལུ་མཆེད་ནད་འདི་རོ་ཁྱི་གིས་སྦེ་འཕེལ་ཏེ་འདུག། དེ་འབདཝ་ལས་མཆེད་ནད་ཀྱི་སྐོར་ལས་ཁ་གསལ་སྦེ་ང་བཅས་ར་སྒོ་ནོར་སྨན་པ་ལས་ཉན་གེ་ལགས། ཏེ་དྲུང་འཚོ་ནད་གཞི་འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་ལགས། ད་ནི་རོ་ཁྱི་མཆེད་ནད་འདི་ད་ངོ་མ་འབད་བ་ཅིན་ད་ང་བཅས་ར་ནད་འབུབ་ཏེ་རོ་ཁྱི་ལུ་འཛིན་ཏེ་གིས་སྦེ་ཏེ་ནད་གཞི་འདི་འཕེལཝ་ཨིན་པས་ཟེར་ཞུ་ནི། ཏེ་ཨིང་སྐད་ནང་ལས་འབད་བ་ཅིན་འདི་ངོ་མ་འདི་ད་ང་བཅས་ཝའི་རལ་ཌི་ཟིས་ཟེར་གོཝ་ཨིན་ལགས། ལགས། ད་ནཱ་དྲུང་འཚོ་གིས་འབད་བ་ཅིན་ཏེ་ནད་གཞི་འདི་གི་སྐོར་ལས་ང་བཅས་འབྲུག་མི་ཚུ་གིས་མཁྱེན་དགོཔ་ག་ཅི་ར་ཡོད་ག་སྨོ་ལགས། ཏེ་མཆེད་ནད་ཟེར་མི་ནད་གཞི་འདི་ཐོབ་ཚར་ཞིནམ་ལས་བཅོས་ཐབས་མེད་པའི་ནད་གཞི་ཅིག་ཨིན་ལགས། ཏེ་གཙོ་བོ་ར་ཏེ་སྔོན་འགོག་ལས་ཏེ་བཀག་འཛིན་འབད་དགོཔ་འདི་ཁག་ཆེ། ཏེ་གཉིས་པ་ལྷོདཔ་ད་ལུ་ཏེ་མཆེད་ནད་འདི་ཏེ་ང་བཅས་ར་སེམས་ཅན་ཚུ་གཙོ་བོ་ར་རོ་ཁྱི་ཏེ་དང་འདྲ་བའི་གཞན་མི་སེམས་ཅན་འོ་འཐུང་སེམས་ཅན་ཚུ་གིས་སོ་བཏབ་པ་ཅིན་འབུཝ་ཨིན། ཏེ་ཨ་ནི་འབད་ནི་འདི་གིས་ཏེ་སོ་བཏབ་ནི་ལས་འཛེམ་ནི་གི་འཛེམ་ཐབས་ཅིག། དེ་ལས་སོ་བཏབ་སྟེ་འབད་རུང་ཏེ་དུས་ཚོད་ལས་ཏེ་དེ་སྦེ་སྣང་མེད་བཅུག་སྟེ་བཞག་མ་བཞག་པར་སྦེ་དུས་ཚོད་ལས་སྨན་ཁང་ནང་འགྱོ་སྟེ་སྨན་ཁབ་རྐྱབ་ནི་གི་ལས་རིམ་ཚུ་རོགས་ཚོགས་པའི་ཁྱད་ཆོས་ཚུ་གིས་བརྩམ་ལགས། དེ་འབདན་རོ་ཁྱི་མཆེད་ནད་ཅན་གྱིས་སོ་མ་བཏབ་པ་ཅིན་ཏེ་མཆེད་ནད་འདི་མི་ཐོབ་ནི་མས་སྨོ་ལགས། ངོ་མ་འདི་ད་མང་ཆེ་བ་འབད་བ་ཅིན་འདི་རོ་ཁྱི་མཆེད་ནད་ཐོབ་ཚར་མི་རོ་ཁྱི་ཅིག་གིས་ཏེ་རོ་ཁྱི་སོ་སོ་ཅིག་ཡང་སོ་བཏབ་ཡང་ཅིན་སྒོ་ནོར་སེམས་ཅན་འབད་རུང་ང་བཅས་ར་མི་འབད་དེ་འབད་ཟེར་རུང་ཨ་ནི་གིས་སོ་བཏབ་སྟེ་གིས་སྦེ་ཡར་སོང་པ་ཅིན་ཏེ་མང་ཆེ་བ་འབད་བ་ཅིན་ཏེ་ནི་གིས་འཕེལཝ་ཨིན་མས་ཟེར་ཞུ་ནི། ཨ་ནཱ་ལུ་ད་དོགས་པ་སེལ་དགོཔ་ཨ་ཙི་ཙི་ཡོད་ལགས། ཏེ་དང་པ་ར་ང་བཅས་མཆེད་ནད་མི་གུ་ཐོབ་མི་འདི་ཏེ་རོ་ཁྱི་རྐྱངམ་ཅིག་མེན་པར་ཏེ་འོ་འཐུང་སེམས་ཅན་ཏེ་ཨོམ་འཐུང་སྟེ་སྦོམ་མི་སེམས་ཅན་ག་ར་གིས་གལ་སྲིད་ག་དེམ་ཅིག་སྦེ་ང་བཅས་གཟུགས་ཁར་རྨ་ཡོད། ཏེ་རྨ་འདི་ཏེ་བཅད་ད་ཏེ་ཨ་ནི་འབད་བ་ཅིན་ཏེ་ནད་འབུབ་འདི་མཆེད་ནད་ཐོབ་མི་སེམས་ཅན་གྱི་མཚན་མ་ནང་ལས་བྱུང་སྟེ་གིས་ལགས། ཏེ་ཨ་ནི་སྦེ་ཐོབ་སྲོལ་ཡོད། ཏེ་འདི་དང་འདྲཝ་སྦེ་ང་བཅས་ར་སོ་མ་བཏབ་པར་ཏེ་སེམས་ཅན་གྱི་སེན་མོ་གིས་སྦེ་བཞག་སྟེ་འབད་རུང་ཏེ་ཐོབ་སྲོལ་ཡོད་ཟེར་ཞུ་ནི་ལགས། འདི་ནང་དོ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་གཙོ་བོ་ར་ཏེ་མཆེད་ནད་མི་གུ་མི་དང་སྒོ་ནོར་སེམས་ཅན་གུ་ཐོབ་མི་འདི་ཏེ་ང་བཅས་ར་རོ་ཁྱི་མཆེད་ནད་ཐོབ་མི་ཚུ་གིས་སོ་བཏབ་ད་རྐྱངམ་ཅིག་ཐོབ་ཨིན་ཟེར་ཞུ་ནི་ལགས། དེ་འབདཝ་ད་ད་ང་བཅས་ཀྱིས་རོ་ཁྱི་འདི་མཆེད་ནད་ཅན་ཨིན་ན་མེན་ན་ཏེ་ག་དེ་སྦེ་ཤེས་ཚུགས་ག་ལགས། ད་འདི་ནང་ལུ་ད་ང་བཅས་ཨ་རྟག་ཧ་ལུགས་འབད་བ་ཅིན་ད་དཔྱེ་འབད་བ་ཅིན་ད་ང་གི་རོ་ཁྱི་ཨིན་པས། ད་ཨ་ནི་འབདཝ་ད་ལུ་ད་རོ་ཁྱི་འདི་ག་དེམ་ཅིག་སྦེ་ད་མཆེད་ནད་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་རང་གི་ད་མིང་འདི་འབོ་ཞིནམ་ལས་ཏེ་རོ་ཁྱི་འདི་གིས་ཏེ་རང་གི་ཆ་རོགས་བཟུམ་སྦེ་རྩེདམོ་རྩེ་ནི་སྦེ་སྡོད་ནི་འདུག་པ་ལགས། ཨིནམ་ད་ལུ་ད་རེས་མཆེད་ནད་འདི་ཐོབ་སྟེ་ཡར་སོང་པ་ཅིན་ད་རོ་ཁྱི་འདི་གིས་ད་ཡང་ཅིན་ང་གིས་ཕར་མིང་སྦེ་འབོ་སྟེ་གིས་སྦེ་འབད་དེ་འབད་ཟེར་རུང་འདི་ལུ་ངོས་ལེན་ཅིག་མེད། དེ་ལས་ཡང་ཅིན་ང་ར་ངོ་མ་ཤེས་ཨ་ནི་བཟུམ་སྦེ་ཏེ་དེ་ལས་ཏེ་གནམ་མེད་ས་མེད་ཧབ། དེ་ལས་དེ་དང་གཅིག་ཁར་ལུ་དེ་ལས་ཁ་ནང་ལས་མར་དེ་ལས་ཏེ་སྦག་སྦག་འདི་ཚུ་འཛག། དེ་ལས་མི་མཐོང་པ་ཅིན་དེ་ལས་མི་འདི་ཚུ་སོ་བཏབ། ནོར་མཐོང་རུང་སོ་བཏབ། དེ་ལས་གདོང་ཁར་ག་ཅི་ཡོད་མི་འདི་སོ་བཏབ། དེ་ནང་ལས་རྡོ་ཨིན་རུང་ཤིང་ཨིན་རུང་ད་ཨ་ནི་བཟུམ་སྦེ་སོ་བཏབ་སྦེ་འགྱོ་ཚུལ་གྱི་ནེམ་སྦེ་ཡོད་ཟེར་ཞུ་ནི་ལགས། རྟགས་མཚན་ད་ཨ་ནི་བཟུམ་སྦེ་ཡོད་པ་ཅིན་ཏེ་ང་བཅས་དུས་ཚོད་ལས་ཏེ་ང་བཅས་ར་གི་སྒོ་ནོར་སྨན་ཁང་འབད་དེ་འབད་རུང་དེ་ལས་དེ་ནང་ལུ་གསོ་བའི་གི་ནེམ་ནང་ལུ་འབད་དེ་འབད་ཟེར་སྙན་ཞུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་མཇུག་མཐའ་མཇུག་ར་དེ་ལས་ཏེ་རོ་ཁྱི་འདི་ཏེ་ཚར་གཅིག་ནད་གཞི་འདི་འཛིན་ཞིནམ་ལས་ཏེ་ཉིནམ་གཅིག་ལས་ཏེ་ཧབ་ཏ་གཉིས་དེ་ཅིག་ནང་འཁོད་ནང་ལུ་ཏེ་ཤི་འོང་ཟེར་ཞུ་ནི་ལགས། དེ་ད་ག་དེམ་ཅིག་སྦེ་མཆེད་ནད་ཅན་གྱི་རོ་ཁྱི་ཅིག་གིས་སོ་བཏབ་བཏབ་པ་ཅིན་དེ་ལས་སྨན་ཁང་སྦོ་ལོགས་ཁར་མེད་པ་ཅིན་ཏེ་ང་བཅས་ཚུ་གིས་འབད་ཐབས་གཞན་མི་ག་ཅི་ར་ཡོད་ག་ལགས། ད་ག་དེམ་ཅིག་སྦེ་རོ་ཁྱི་མཆེད་ནད་འཛིན་མི་ཅིག་གིས་སོ་བཏབ་སྟེ་འབད་བ་ཅིན་ཏེ་དུས་ཚོད་ལས་ཏེ་གླང་ནདཔ་བཏབ་སྟེ་རྨ་ཚུ་འཁྱུ་འཁྱུ་སྟེ་མ་པ་འདི་དུས་ཚོད་ལས་ར་སྨན་ཁང་ནང་འགྱོ་དགོཔ་འདི་གནམ་མེད་ས་མེད་ཁག་ཆེཝ་ཅིག་ཨིན། དེ་འབདཝ་ད་ཉིནམ་ཕར་འགྱངས་ག་དེ་ཅིག་འགྱོ་ཅི་ཏེ་ཉེན་ཁ་འདི་ཏེ་དེ་ཅིག་ར་ཆེ་སྟེ་འགྱོ་འོང་ཟེར་ཞུ་ནི་ལགས། ཏེ་ད་མཇུག་ར་ང་བཅས་འབྲུག་མི་ཚུ་གིས་ཏེ་ནད་གཞི་འདི་སྤེལ་ནི་ལས་ཏེ་ག་དེ་སྦེ་ར་བཀག་ནི་སྨོ་ལགས། ད་ནད་གཞི་འདི་ང་བཅས་བཀག་ཐབས་མ་འབད་བ་ཅིན་ཏེ་ང་བཅས་ཤི་ནི་འདི་ཐག་ཆོད་ཨིན་ཟེར་ཞུ་ནི་ལགས། ད་ང་བཅས་འགྱོ་ད་ཡོད་མི་རོ་ཁྱི་འདི་ཚུ་གིས་ཏེ་རོ་ཁྱི་འདི་དང་མེད་སྦེ་བཀོ་མ་བཞག་པར་འབད་ཞིནམ་ལས་ཏེ་ང་བཅས་ཀྱིས་ཐོ་བཀོད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ནད་དང་བསྟུན་ཏེ་གིས་དེ་ལས་ང་བཅས་ཀྱི་སྨན་ཁབ་ཀྱི་ལས་རིམ་ལོ་ལྟར་བཞིན་དུ་ཏེ་རོ་ཁྱི་མཆེད་ནད་ལས་བཀག་ནི་གི་དོན་ལུ་ཏེ་སྨན་ཁབ་བཙུགས་ནི་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཏེ་འགྱོ་ད་ཡོད་མི་གི་ཏེ་རོ་ཁྱི་འདི་ཚུ་གི་འདི་ཚུ་ཏེ་ང་བཅས་ཀྱིས་གོ་བ་སྤྲོད་བཞིན་དུ་ཏེ་ཨ་ནི་སྨན་ཁབ་དང་འདི་ཚུ་ཏེ་ལག་ལེན་འཐབ་ད་པ་ཅིན་ཏེ་ང་བཅས་གཅིག་འདི་ཨ་ནི་འཆོལ་ནི་བཀག་ཚུགས་པས་ཟེར་ཞུ་ནི། ཏེ་གཉིས་པ་སོངམ་ད་ལུ་གཅིག་ང་བཅས་ར་གི་སྤྱང་ཁྱི་འདི་ཚུ་ཨིན་པས་ལགས། ད་ཨ་ནི་འབདཝ་ད་སྤྱང་ཁྱི་འདི་ཚུ་ཏེ་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་གི་སྦེ་ཏེ་ང་བཅས་གཡུས་སྒོ་དང་དེ་ལས་ཏེ་ང་བཅས་ཀྱི་ཁྲོམ་བདའ་སྟེ་གི་སྦེ་ཏེ་སྨན་ཁབ་ཀྱི་ལས་རིམ་ཨ་ནི་འདི་ཚུ་བཙུགས་འབདཝ་ད་ལུ་ཏེ་མི་སེར་འདི་ཚུ་གིས་ཏེ་ལེགས་ཤོམ་སྦེ་རྒྱབ་སྐྱོར་མཛད་ད་པ་ཅིན་ཏེ་ང་བཅས་ནད་གཞི་འཆོལ་ནི་འདི་ཏེ་ང་བཅས་བཀག་ཚུགས་ར་ཚུགས་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་ནཱ་དྲུང་འཚོ་གཉིས་ཀྱིས་འདི་གི་སྐོར་ལས་ཏེ་ཁ་གསལ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱིར་འཛམ་གླིང་ནང་མི་59000་དེ་ཅིག་ལུ་ཤི་རྐྱེན་འབྱུང་དགོ་མི་རྒྱུ་མཚན་འདི་ཡང་འཆོལ་ཉེན་ལས་བརྟེན་ཏེ་ཨིནམ་ད་བརྒྱ་ཆ་80་འདི་མཐའ་ཟུར་གྱི་ས་གནས་ནང་ཕར་འབྱུང་དོ་ཡོདཔ་ཨིན་མས། རྐྱེན་ངན་ཕོག་མི་མང་ཤོས་ར་ཨ་ལུ་ལོ་ཚད་5་དང་14་གི་བར་ན་ཡོད་མི་ཚུ་ཨིནམ་ད་ག་དེ་ཅིག་སྦེ་སྨན་ཁང་ནང་ལས་འཆོལ་ཉེན་གྱི་རྟགས་མཚན་ཐོན་པ་ཅིན་བརྒྱ་ཆ་100་ལུ་ཤི་རྐྱེན་འབྱུང་དོ་ཡོདཔ་ཨིན་མས། ད་འཆོལ་ཉེན་འདི་བཀག་ཚུགས་པའི་ནད་གཞི་ཅིག་ཨིནམ་ལས་ང་བཅས་མི་རེ་རེ་བཞིན་དུ་གིས་སྒོ་ནོར་གྱི་དྲུང་འཚོ་མཁས་མཆོག་ཚུ་གིས་གསུངས་མི་བསླབ་བྱ་ཚུ་ཧ་གོ་དགོཔ་དང་སེམས་ཁར་བཞག་དགོཔ་འདི་གལ་ཆེ། དེ་འབདཝ་ལས་བརྟེན་ང་བཅས་ག་ར་ལགཔ་གཅིག་ཁར་འཐབ་སྟེ་གིས་འཆོལ་ཉེན་འདི་འདས་པའི་ལོ་རྒྱུས་ཨིནམ་བཟོ་གེ་ལགས། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་བསྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་སྤྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་སྤྱང་འཁྱམས་སྡོད་མི་ཚུ་ཨིནམ་དང་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་འཆོལ་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མི་གནད་དོན་འདི་ཡར་སེང་འགྱོ་བའི་བསྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཕྱགས་སྙིགས་མངམ་ཐོན་མི་དང་ཕྱགས་སྙིགས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱིའི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱིའི་ཇོ་བདག་ཚུ་གི་འགན་ཁག་སྒྲིང་སྒྲིང་བཟོ་ནིའི་དོན་ལུ་སྤྱི་ལོ་2021སྤྱི་ཟླ་3པའི་ནང་ལུ་རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་གི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་གསུངས་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། དེ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་དོ་བ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར་ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱིའི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། འཆོལ་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་འཆོལ་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་ བཟུང་ཞིནམ་ལས་དེ་ལས་གཤག་བཅོས་འདི་འབད། དེ་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་ད་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ཁ་ཐུག་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོའི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧབ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབ་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཚུ་དང་དམ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་གི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་བརྩིས་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཆད་གནས་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་གནང་ས་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་ཁྱི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གི་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་ 60000་དེ་ཅིག་ཚར་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊི་རེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊི་རེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊི་རེ་ཌོག་ཟེར་ན་ས་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁར་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006-7་ལུ་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རེས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལུ་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངས་པ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུད་སའི་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་སྤྱང་ཁྱི་འདི་རབས་མི་ཆད་ག་ཟེར། ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་ད་པ་ཅིན་ལོ་10 11 12 ཟེར་བ་ལས་ཏེ་དང་པ་སྤྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་སྤྱང་ཁྱི་ཀོན་སར་ཝེ་ཤཱན་ཕཱརམ་ཟེར་ལགས། ཨ་ནི་སྤྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱརམ་ཅིག་ཡར་ཡུད་སའི་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། སྤྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་ར་གི་འབྲུག་པའི་སྤྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིན་ན་ཏེ་ཕྱི་ཁར་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱརམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོརམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་ར་གི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་ས་ད་ཧེ་མ་ད་ཅི་དྲན་མེད་ཡར་འགྱོ་ལགས། གཤག་བཅོས་འབདཝ་ད་ཨ་ནི་དྲན་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་སྤྱང་ཁྱི་འདི་ཁ་གིས་སྤྱང་ཁྱི་སྤྱང་ཁྱི་ཟེར་སླབ་ཨིན། སྤྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བདའ་སྦེ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱིའི་རྒྱལ་ཁབ་ལས་བརྟེན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་ད་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་ཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་བཟུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་ཡང་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གི་ང་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀོད་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་ as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་ that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་ as a welfare organization སྦེ་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་ how about you try to help them ཟེར་ལགས། ཆ་གིས་ཁོང་ལུ་རོ་ཁྱི་ཚུ་ because ཁོང་གིས་རོགས་ three methods འདུག་པ་ལགས། གཅིག་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་འདྲ་མི་གི་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ལུ་ཨ་ནི་ཏེ་ཨེ་གི་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོ་རོ་གརམ་ནང་ལུ་རོགས་ང་བཅས་ཀྱིས་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་སོ་ཡང་བཅད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་RSPCA འདི་ཨ་ནི་NADPM པོ་རོ་གརམ་ནང་བཅའ་མར་གཏོགས་ད་ལུ་ཌོག་ཊརསི་རོགས་technical team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་འདི་ཆུང་ཀུ་ཨ་ཙི་ཙི་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་29ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་འབད་ཨ་ནི་སྦེ་བལྟ་འབད་བ་ཅིན་how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སོང་ཚར་བའི། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་all stakeholders join འབད་འབད་that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་རྐྱང་འཁྱམ་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with Kezar Wangmo. Let's look at the headlines. UN calls for urgent need to create awareness on harmful effects of mercury-containing skin lightening products. Bhutan Early Childhood Education and Development Association to bring uniformity in ECCD setups. And dance revolution grips Bhutanese youth. Now the details. Using cosmetics containing mercury can harm the body, causing problems such as kidney damage and skin problems, among others. The United Nations Environment Programme and the Secretariat of the Minamata Convention highlighted the urgent need to create awareness regarding the harmful effects of mercury-containing skin lightening products and regulate them in the market. In Bhutan, dermatologists at the National Referral Hospital are advising against the use of certain skin lightening cosmetics, particularly those locally produced or imported with undisclosed mercury content. The World Health Organization says inorganic mercury is found in skin lightening creams and soaps, whereas organic mercury is found in eye makeup and cleansing products. Both types of mercury have a diverse degree of toxicity and effects on the nervous, digestive, and immune systems, along with damage on lungs, kidneys, skin, and eyes. According to a dermatologist at the National Referral Hospital, skin lightening products with hidden content of mercury, steroids, and hydroquinone are the main source of concern in the country. The dermatologist said it is recommended to use products prescribed by them. So usually we advise sun protection and we prescribe some medicated skin lightening agents. But the thing is, it's available over the counter, so patients can also buy without a doctor's prescription. And some of them, of course, go and buy it across the border. This mercury, like, you could be using it, but because it's on your skin, it can also transfer to your family members, especially through towels and touching and things like that. So even your family members can be at risk. She added that pregnant women, infants, and young children are particularly vulnerable to the harmful effects of mercury. Cosmetics are usually sold at pharmacies and in shops as well. However, there is no authority concerned to inspect contents of cosmetics in the market. The Bhutan Food and Drug Authority said they are not mandated to inspect cosmetics. This means it is unsure if cosmetics sold in shops in the country contain mercury or not. According to the United Nations Environment Programme, mercury-containing cosmetics can contaminate the environment through wastewater. This is Sangay Dema for BBS News. The Anti-Corruption Commission's advocacy and thematic sessions for local government officials over the years have been successful. According to the Commission, this is evident in its annual report. According to the ACC Annual Report 2022-2023, for the first time in 4 years, corruption reports against Gewog administration saw a substantial decrease. The decrease is attributed to their advocacy and thematic sessions. The Anti-Corruption Commission, in its step towards curbing corruption in the country, has emphasized awareness programs. One such program is the sensitization organized for local government officials. The ACC officials yesterday met with the Gewog and district officials in Chukha. According to the ACC officials, such sensitization programs are important for the local government officials who frequently interact with the people. ས་གནས་གཞུང་ཟེར་དོ་འདི་ཏེ་དེ་ནང་ལུ་ཁག་ཆེ་ཧིང་ག་དེམ་ཅིག། We are organizing the program for the LG officials as they deal directly with people. Also, most of the time, the highest number of complaints are registered against them concerning their administration, lack of transparency and accountability. ལོ་ལྟར་སྙན་ཞུ་ནང་ལུ་མཇལ་བལྟ་བ་ཅིན་འདི་ཏེ་མང་ཆེ་ཤོས་ཅིག་ར་ས་གནས་གཞུང་། Local government officials said it will help them understand and curb corruption in the country. མི་སྡེ་ནང་ཕར་ཕྱག་ཞུ་བའི་སྐབས་ལུ་ག་དེ་སྦེ་ཞུ་དགོཔ་ཨིན་ན་དྭངས་གསལ་གྱི་ཐོག་ལས་ག་དེ་སྦེ། I have never attended such a program before, so this is a great opportunity for all of us. To curb corruption in the country, all of us have to work together. We also have to let people understand corruption and avoid corrupt practices. We have to keep in mind what we learned today and work with integrity. དེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ཤེསཔ་ཅིག་གིས་མི་བཏུབ་པས་ལགས། This is my first time attending this kind of meeting. This meeting is beneficial, especially for first timers like us. Also, I feel the meeting is important because sometimes what we call corrupt practices are not done intentionally. It sometimes happens unknowingly, without our knowledge. Officials from the ACC presented ways to strengthen local governance through ethics, integrity, and professionalism. The ACC annual report 2022 to 2023 recorded 26 corruption reports against Gewog administrations. The ministries constituted the highest number of corruption reports at 39. Meanwhile, as per the report, district-wise, Chhukha saw the second highest corruption reports after Thimphu. For Kinley Dem in Chhukha, this is Deki Lhazom for BBS News. Early Childhood Care and Development, ECCD centers first started in the country in 2005 as private daycare centers. However, for almost two decades, the ECCD centers functioned in silos. As a result, they were unable to bring uniformity to their setup. To unite the ECCD centers, the Bhutan Early Childhood Education and Development Association was launched in the capital today. Proprietors of 40 ECCD centers across the country came together to launch the new association. Until today, important aspects of ECCD centers, such as capacity building for facilitators and management, were often neglected. Proprietors said that there had been no coordination to implement a uniform strategy to improve private ECCD centers. ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་སྒེར་སྡེ་གི་ནང་ན་ལུ་འབྲེལ་བ་གནམ་མེད་ས་མེད་ཅིག་འཐབ། Until now, private ECCD centers have struggled to collaborate effectively. Despite sharing the same mandate of educating children, there has been a lack of uniformity and collaboration among them. Therefore, the reason for forming this association is to foster uniformity and collaboration among private ECCD centers. བཙུགས་འབད་མི་འདི་ར་སྒེར་སྡེ་གི་གཅེས་སྐྱོང་ལྟེ་བ་འདི་ཚུ་ག་ར་གཅིག་ཁར་སྦེ་འབག་འོང་ནི་གི་དོན་ལས་གཞི་བཙུགས་འབད་ཡི་ཟེར་ཞུ་ནི། So there are a lot of challenges, and over the years we have faced a lot of challenges, especially in the capacity building, programming, and not knowing, like, there are trainings outside. So as an individual, we had to bear every cost, even for the capacity building trainings, sending our facilitators out la. So, and now with this AGM, we hope that, you know, it will be a collective voice. Proprietors are hopeful that the Bhutan Early Childhood Education and Development Association will address the challenges. ཏེ་ང་བཅས་ར་སྤྱི་རུ་གི་ཐོག་ལས་འབད་ནི་གི་གོ་སྐབས། There are numerous private and government ECCD centers, yet uniformity has been lacking, often working in different ways. Through this association, we aim to collectively address and resolve our doubts and challenges at the policy level. ཏེ་ང་བཅས་ཀྱི་རེ་བ་དང་རེ་ཆ་ད་ཨ་ནི་བཟུམ་སྦེ་ར་ཨ་ནི་བསྐྱེད་དོ་ཟེར་ཞུ་ནི་ལགས། Meanwhile, at the launch, the Director General of the Department of School Education announced that starting next year, undergraduate and postgraduate programs for ECCD teachers will be introduced in the country. Additionally, the Director General said that the 13th Five-Year Plan will prioritize the improvement of ECCD centers nationwide. As of today, there are 64 private ECCD centers in the country. This is Sonam Yuden for BBS News. And to discuss more on the challenges facing the ECCD centers and the way forward to tackle the issues through the association, we have Jamtsho, founder and president of Bhutan Early Childhood Education and Development Association, with us in the studio. Thank you so much for joining us, sir. Yes, thank you. So now let us begin by understanding the specific challenges faced by private ECCD centers before the formation of this association. Could you elaborate on this? Yes. Thank you. Before I talk about our association, I'd like to thank BBS for the opportunity to create more awareness on our association, which was inaugurated today. Yes. So before I formed this association, we, the private ECCD proprietors, were, of course, we are supposed to, our mandate is same, but we were doing in a different way. All private proprietors, we are supposed to be under the Ministry of Education, but we were doing in a different way. Our mandate is same, but everybody is doing in a different way, no la. So to bring all together and under one umbrella, and of course to work together as a team la. Yes. And at the same time to bring all the private proprietors together, ECCD together. So I have formed this firm. And before forming this association, there are so many challenges because to reach to individual ECCD also, we were not able to get in touch with one because everybody is working in a, functioning in a different, yes. Yes, yes. So communication was also a problem, yes. Communication was a problem, correct. Yes. So now, let us move on by understanding, you know, since we understood the challenges, what is the association planning to, you know, do to achieve this uniformity, like mentioned in the story, and what are some of the collaborations that are being planned among these private ECCD centers? Yes, la. Now the challenges, we have the challenges. Now come with the formation of this association, now we are going to work and collaborate together. Now all the proprietors have shown so much of interest, la. They have traveled all the works from 20 Dzongkhag mo la, and then we have come together today and we have discussed so many things, la. Then with this, we are going to work together with the collaborating with the Ministry of Education and Department of School Education, la. And our director and the specialist of education, ECCD, has given so much of support. At the same time, we are going to collaborate and work together as a team, la. Yes, la. And now, what are some of the plans and initiatives that are being taken into consideration to raise awareness among parents and communities about the importance of early childhood education and development? Like, could you help us understand that? Yes. The ECCD, importance of ECCD in the West, it's known more than a year, more like 100 decades, almost 100 years, shuru hui tobe. But if you look in Bhutan, in the South Asia, it's just growing, you know, not knowing the fact that the foundation for children is very important. So every parents think that going to the formal school is actually education. It's not that in reality. If the foundation for early children, you know, the giving the foundation, it's very important, la. And holistic development approach is very important. So that's why I think the private proprietors are doing so much ECCD in the country. You know, we have almost 60 plus in the country. So they were doing a justice to their job and creating awareness, giving parenting educations and giving admission, you know, doing a lot of things. Now, with the formation of these associations, I'm sure that we'll be able to create more awareness, the importance of early childhood, la. And with the support from ministry, and not to forget our Bhutan Chamber of Commerce and Industry, where our association is registered, la. So with the collaborations of the government agencies and with our association, I'm sure that we'll be able to cater a better service and to provide a quality service. And at the same time, we, the private ECCD proprietors, will come together as a team and do a lot of things for the nation, la. Yes, sir. So now, with the formation of associations such as this, I'm sure support is also very crucial to enhance the functioning of this association. So, do you have any information on any government support or funding initiatives, you know, that are aimed at improving ECCD centers, la? Not as of now, because this is just, this is ECCD Association is just born, mo la. We have just inaugurated today, but I'm sure when we do, because our intention is clear, mo la. We are going to educate and give a quality service, a basic good foundation to our children in a holistic development approach, la. So with that, I'm sure that there will be so many government support in the coming years. And our association today, we have a election from the support of ECB, la, Election Commission of Bhutan, and the team. So they have supported us in the elections of our executive board member. And as per the article of association also, we have our executive board members and core working team, and there's so many, la. So with their support and with our associations, with the future plan, I'm sure that when we do have some work, collaborations work with the ministry, I'm sure the concerned agencies will support us with the funding as well. As of now, we have no funding, la. We are surviving from our volunteers and the members, ECCD proprietors, la. So everyone is purely, you know, a part of this purely out of dedication. Yes, la. Yes, la. Yes. So now, What role will the association play in advocating for policy changes and improvements at the national level for ECCD centers la? Yes. This association will definitely help in, you know, giving support to the policymakers, because we are working in the practical field and we know the pros and cons of the work la. So that's why when our association, when we work together, we'll have lots of deliberations before we submit our concern and issues to the concerned agencies. So we are going to work on that. And with the concern and issues that we submit to the government and the concerned agencies, I'm sure that our little bit of input and the practical experience, you know, and whatever the work that we are doing, we face the challenges. So with that challenges, when we submit the suggestions to the concerned agencies, I'm sure that we'll be able to contribute in policy making ཟེར་མནོཝ་མས་ལགས། ལགས་ལགས་ལགས། Thank you so much for your time today, Mr. Jamtsho, and hopefully we will get to hear more about this association. Yes, thank you so much. So now, moving on to our next story, from being only a form of cultural celebration to entertainment, dance has evolved significantly in the country. Once confined to school variety shows, it has now become a dynamic form of expression. Although there is no official data, the trend is becoming popular with more people turning to dance classes. The surge is particularly visible among the younger generation, embracing dancing as a means of self-expression and creativity through various social media platforms or dance competitions. More than a decade ago, dancing was a casual affair with simple steps. Fast forward to 2024, the country's younger generations are embracing diverse styles such as waacking, freestyle, street dance, and robotics, among others, all fueled by the internet's influence. For Kaya Gyeltshen of Vaders Crew, dance is becoming more than a pastime. It has opened doors to events and music video appearances, and even earning opportunities that were previously unthinkable. A lot of new artists come up with music videos and everything, and they ask us to be, like, their dancers and everything for the music videos. So we make up choreographies and everything. And then even when it comes to, like, shows and all that, especially our crew, Vaders Crew, we love to perform and all that, as well as respect in the community is also what we get from dance. Thanks to GOKUP, young dance enthusiasts in the country are now finding purpose and opportunities to showcase their talents through participation in both national and international dance competitions. Founded as a platform for the Bhutanese youth, GOKUP has flourished for nearly a decade, with more than 300 joining dance classes. ཏེ་སོ་སོ་ཌེན་སར་ཨ་ནི་པརེཀ་ཊིསི་འབད་དགོ་མནོ་མི་འདི་ཚུ་གི་དོན་ལུ་ཡང་བཏུབ་སྦེ་ཏེ་ང་བཅས་ར་ We opened this studio to provide a platform for all the aspiring dancers. I would like to say it's never too late for those people who are interested in dancing, irrespective of all the age groups. ཆུང་ཀུ་ལས་འགོ་བཙུགས་རྒན་ཤོས་ཚུན་ཚོད་ཀྱི་བར་ན་ལུ་ཏེ་ཨ་ནི་འདི་ཚུ་གི་དོན་ལུ་it's never too late ཟེར་ཞུ་ནི་ལགས། ཨོ་པོར་ཅུ་ནི་ཊིས་འདི་ཌེནསི་གི་ཐད་ཁར་ལས་འབད་བ་ཅིན་འདི་ཧ་ལམ་གོ་སྐབས་ཀྱི་ནང་མཐོང་མས། ཏེ་ཧ་ལམ་ I see a lot of opportunities, especially in competitions. Dancing has allowed me to travel to Nepal in 2018 for a dance competition through GOKUP. Through dance, like, ང་གིས་ནེ་པཱལ་ལུ་འགྱོ་ཡི་ཧེ་མ་2018ནང་། འབད་བ་ཅིན་ཆུང་ཀུ་སྦེ་སྡོདཔ་ད་ར་དེ་ཞུ་ནི་སྦེ་ལགས། ཏེ་ In my early days, I found comfort in dancing as it helped me cope with my emotions. Dance not only brings recognition and popularity, but also provides a valuable exposure. ཅིག་གིས་འབད་ཚུགས་པས་ལགས། ཏེ་མི་དང་མི་གི་བར་ན་ཌིལ་འབདཝ་ད་ལུ་ཏེ་མི་འདི་ཚུ་གིས་ངོ་ཤེས་འདྲིས་ཤེས་བཟོ་ཚུགས་པས། While dancing has helped create identities for the dancers, some say that pursuing it as a career in the country is a challenge owing to financial limitations and family support. Dancing can be tough, especially freestyle, which takes about 2 to 3 months to master because of its technicality and complexity. However, my family doesn't always support me, saying that we do not get anything from it. Dance མ་འབད, like, ག་ཅི་མི་ཐོབ་པས། We don't get a good platform in the country. Moreover, there is no scope for dancing, and thus we cannot take it as a career. For now, Young aspiring dancers in the country may not have reached the stars, but their efforts are definitely landing them on the moon. For Phuntsho Lhamo, Sonam Pem for BBS News. And in sports, Phuentsholing Heroes FC has secured a spot in the BOB Bhutan Premier League 2024 after defeating Namla FC 2-1 at the Changlimithang Stadium today. This means three of the four spots available have been filled. Daga United FC and Tsirang FC have already booked their spot in the country's top-tier football competition. With just one spot available, it all comes down to the showdown tomorrow when Samtse FC hosts Ugyen Academy FC. Samtse FC must go for a win to have any chance to qualify, while a draw would be enough for Ugyen Academy FC. And now a recap of the headlines. UN calls for urgent need to create awareness on harmful effects of mercury-containing skin lightening products. Bhutan Early Childhood Education and Development Association to bring uniformity in ECCD. And dance revolution grips Bhutanese youth. And in weather forecast from the NCHM, partly cloudy weather is expected over the country during the next 72 hours, with light rain at isolated places. Gusty winds are very likely over the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for joining us. Goodbye. The Medical and Health Professionals Council of Bhutan Qualifications and Professional Certifications Authority notifies the general public to seek medical advice solely from registered medical and health professionals to ensure the safety of public health. Unauthorized individuals are requested to refrain from engaging in activities of providing or promoting medical treatments on social media groups to prevent risks to public safety. If any individual is found practicing without proper registration with the council, he or she shall be liable for any consequences arising from such illegal practice. Furthermore, they remind the general public that the council will not entertain any complaints or assume responsibility for any medical complications arising from services received from unqualified individuals in or from outside Bhutan. Your health and safety are of utmost importance and request everyone to adhere to this notification for your well-being. For further information, please log on to www.bqpca.gov.bt or email at mhpc@bqpca.gov.bt or call 02325648. Kuzuzangpo la, are you ready for the hottest business event of the year? Tune into the first edition of OK La's Business Fever Show on May 2nd, 2024. Catch all the action live on BBS 2 and OK La's Facebook page. Don't miss out on this exciting opportunity to expand your business knowledge and boost your business. Get ready to catch the fever with OK La. The Bhutan Telecom Limited invites e-tender from small class contractors for the construction of foundation of tower, shelter, solar and fencing at South Western Region. E-tender must be submitted online on 15th of April 2024 before 12 noon and it will be opened on the same day at 2 p.m. in Southwestern Regional Office in Phuentsholing. For details, please log on to www.tender.bt or email at khem.raj@bt.bt or call 17151425. The State Trading Corporation of Bhutan Limited informs its valued customers and the general public that except for its fuel retail outlets and branch offices, the head office, regional office, showrooms and service centers shall remain closed on the 6th of April 2024 for annual office picnic. The inconvenience caused is highly regretted. The Royal Government of Bhutan has received an advance from the World Bank towards the cost of preparatory activities for the proposed Accelerating Transport and Trade Connectivity in East-South Asia, ACCESS Bhutan project, to be implemented by the Department of Surface Transport, Ministry of Infrastructure and Transport, Thimphu, and intends to apply a part of the proceeds of this advance for this service on hiring of individual geotechnical and climate resilience specialist consultant, individual bridge and structural specialist consultant. Therefore, interested and qualified international, also includes individual national with international experience as mentioned in TOR. Individual consultants are requested to submit expression of interest in line with the terms and conditions which are available in the Ministry of Infrastructure and Transport's website at www.mit.gov.bt. The expression of interest needs to be submitted either through email or in person or by mail to the following address by 5 p.m. on 19th April 2024. For further information, kindly get in touch with Mr. Phuntsho Rinzin, engineer, at phuntsho.r@mit.gov.bt or procurement officer 17592956 during office hours. The Drukair Corporation Limited announces vacancies for one associate customer service officer, two associate marketing officers, two associate account officers, one associate flight operation officer, one sales associate, and one assistant catering and duty free. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with the relevant documents within 17th of April 2024 by 5 p.m. For further information on eligibility criteria, required documents and other important details of the position, please see Drukair website, www.drukair.com.bt. The State Trading Corporation of Bhutan Limited announces stock clearance of genuine Toyota, Tata and Eicher vehicle spare parts. Limited time offer from 4th till 13th of April 2024. For more details, contact Kinley Wangdi at 77464706 or Phurba Wangdi 17324648 for Toyota, Sonam Wangchuk at 17358571 or Baliram Moktan at 77343770 for Tata and Ugyen Tashi at 17618237 or Churamani Kharka at 17887180 for Eicher. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Retracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཡང་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་དུས་ཚོད་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཆོ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་སྟེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་གཞོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གི་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གི་གཉིས། ཉ་ནམ་འདི་གི་གསུམ། སེ་ཉ་འདི་གི་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. Regional Office of the Department of Surface Transport in Lingmethang announces the sale of old Bailey Bridge parts through public auction on 12th of April 2024 at 10:30 a.m. in RO Conference Hall. Interested bidders are requested to physically inspect the properties prior to the auction, as the auction is on as-is, where-is basis. For more details, please log on to www.moit.gov.bt. The Bhutan Telecom Limited informs that the deadline for submission of e-tender for the supply of Microsoft license, which has scheduled for opening on April 2nd, 2024, is thereby extended till April 8th, 2024, before 5 p.m., and it will be opened on April 9th, 2024, at 2 p.m. All other terms and conditions of the e-tender shall remain unchanged. For details, please visit www.tender.bt, email to procurement@bt.bt, or contact at 17939055 or 17461296. The Druk Air informs the shortlisted candidates that the selection interview for the post of passenger service agent, technical services assistant, driver, and stores associate will be held on 9th of April 2024, and for the post of associate cargo officer, it will be held on 10th of April 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time, and other details. The Bhutan Telecom Limited invites e-tender from the eligible bidders for the construction of tower foundation and fencing at Deptsang under Jomotsangkha and Bogarbi under Mongar, construction of barbed wire fencing at Sakteng, and construction of chain link fencing at Nganglam Exchange. E-tender must be submitted online on 19th of April 2024 before 12 noon, and it will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003 or 17123370, or you can also email at sonam.zangpo908@bt.bt. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Druk Air offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. Kuzuzangpo, you're watching BBS News with Kezar Wangmo. Let's look at the headlines. UN calls for urgent need to create awareness on harmful effects of mercury-containing skin lightening products. Bhutan Early Childhood Education and Development Association to bring uniformity in ECCD setups. And dance revolution grips Bhutanese youth. Now the details. Using cosmetics containing mercury can harm the body, causing problems such as kidney damage and skin problems, among others. The United Nations Environment Programme and the Secretariat of the Minamata Convention highlighted the urgent need to create awareness regarding the harmful effects of mercury-containing skin lightening products and regulate them in the market. In Bhutan, dermatologists at the National Referral Hospital are advising against the use of certain skin lightening cosmetics, particularly those locally produced or imported with undisclosed mercury content. The World Health Organization says inorganic mercury is found in skin lightening creams and soaps, whereas organic mercury is found in eye makeup and cleansing products. Both types of mercury have a diverse degree of toxicity and effects on the nervous, digestive, and immune systems, along with damage on lungs, kidneys, skin, and eyes. According to a dermatologist at the National Referral Hospital, skin lightening products with hidden content of mercury, steroids, and hydroquinone are the main source of concern in the country. The dermatologist said it is recommended to use products prescribed by them. So usually we advise sun protection and we prescribe some medicated skin lightening agents. But the thing is, it's available over the counter, so patients can also buy without a doctor's prescription. And some of them, of course, go and buy it across the border. This mercury, like, you could be using it, but because it's on your skin, it can also transfer to your family members, especially through towels and touching and things like that. So even your family members can be at risk. She added that pregnant women, infants, and young children are particularly vulnerable to the harmful effects of mercury. Cosmetics are usually sold at pharmacies and in shops as well. However, there is no authority concerned to inspect contents of cosmetics in the market. The Bhutan Food and Drug Authority said they are not mandated to inspect cosmetics. This means it is unsure if cosmetics sold in shops in the country contain mercury or not. According to the United Nations Environment Programme, mercury-containing cosmetics can contaminate the environment through wastewater. This is Sangay Dema for BBS News. The Anti-Corruption Commission's advocacy and thematic sessions for local government officials over the years have been successful. According to the Commission, this is evident in its annual report. According to the ACC Annual Report 2022-2023, for the first time in 4 years, corruption reports against Gewog administration saw a substantial decrease. The decrease is attributed to their advocacy and thematic sessions. The Anti-Corruption Commission, in its step towards curbing corruption in the country, has emphasized awareness programs. One such program is the sensitization organized for local government officials. The ACC officials yesterday met with the Gewog and district officials in Chukha. According to the ACC officials, such sensitization programs are important for the local government officials who frequently interact with the people. ས་གནས་གཞུང་ཟེར་དོ་དེ་ཏེ་དེ་ནང་ལུ་ཁག་ཆེ་ཧིང་ག་དེམ་ཅིག། We are organizing the program for the LG officials as they deal directly with people. Also, most of the time, the highest number of complaints are registered against them concerning the administration, lack of transparency and accountability. ལོ་ལྟར་སྙན་ཞུ་ནང་ལུ་མཇལ་ལྟ་བ་ཅིན་དེ་ཏེ་མང་ཆེ་ཤོས་ཅིག་ར་ས་གནས་གཞུང་། Local government officials said it will help them understand and curb corruption in the country. མི་སྡེ་ནང་ཕར་ཕྱག་ཞུ་བའི་སྐབས་ལུ་ག་དེ་སྦེ་ཞུ་དགོཔ་ཨིན་ན་དྭངས་གསལ་གྱི་ཐོག་ལས་ག་དེ་སྦེ། I have never attended such a program before, so this is a great opportunity for all of us. To curb corruption in the country, all of us have to work together. We also have to let people understand corruption and avoid corrupt practices. We have to keep in mind what we learned today and work with integrity. དེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ཤེསཔ་ཅིག་གིས་མི་བཏུབ་པས་ལགས། ང་བཅས་ར་ས་གནས་གཞུང་ ཐེངས་གསུམ་པ་གི་ནང་ལུ་ཏེ་ང་ར་བཅའ་མར་གཏོགས་པའི་གི་ནམ་དུས་ལུ་ཏེ། This is my first time attending this kind of meeting. This meeting is beneficial, especially for first timers like us. Also, I feel the meeting is important because sometimes what we call corrupt practices are not done intentionally. It sometimes happens unknowingly, without our knowledge. འབད་འགྱོཝ་ད་ལུ་ཏེ་འདི་ལས་རིམ་འདི་ང་བཅས་ལུ་ཁག་ཆེཝ་སྦོམ་སྦེ་ར་འདུག་ཟེར། Officials from the ACC presented ways to strengthen local governance through ethics, integrity, and professionalism. The ACC Annual Report 2022 to 2023 recorded 26 corruption reports against Gewog administrations. The ministries constituted the highest number of corruption reports at 39. Meanwhile, as per the report, district-wise, Chhukha saw the second highest corruption reports after Thimphu. For Kinley Dema in Chhukha, this is Deki Lhazom for BBS News. Early Childhood Care and Development, ECCD centers first started in the country in 2005 as private daycare centers. However, for almost two decades, the ECCD centers functioned in silos. As a result, they were unable to bring uniformity to their setup. To unite the ECCD centers, the Bhutan Early Childhood Education and Development Association was launched in the capital today. Proprietors of 40 ECCD centers across the country came together to launch the new association. Until today, important aspects of ECCD centers, such as capacity building for facilitators and management, were often neglected. Proprietors said that there had been no coordination to implement a uniform strategy to improve private ECCD centers. ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་སྒེར་སྡེ་གི་ནང་ན་ལུ་འབྲེལ་བ་གནམ་མེད་ས་མེད་ཅིག་འཐབ། Until now, private ECCD centers have struggled to collaborate effectively. Despite sharing the same mandate of educating children, there has been a lack of uniformity and collaboration among them. Therefore, the reason for forming this association is to foster uniformity and collaboration among private ECCD centers. བཙུགས་པའི་མི་དེ་ར་སྒེར་སྡེ་གི་གཅེས་སྐྱོང་ལྟེ་བ་འདི་ཚུ་ག་ར་གཅིག་ཁར་སྦེ་འབག་འོང་ནི་གི་དེ་ལས་གཞི་བཙུགས་འབད་ཡི་ཟེར་ཞུ་ནི། So there are a lot of challenges, and over the years we have faced a lot of challenges, especially in the capacity building, programming, and not knowing, like, there are trainings outside. So as an individual, we had to bear every cost, even for the capacity building trainings, sending our facilitators out la. So, and now with this AGM, we hope that, you know, it will be a collective voice. Proprietors are hopeful that the Bhutan Early Childhood Education and Development Association will address the challenges. ཏེ་ང་བཅས་ར་སྤྱི་རུ་གི་ཐོག་ལས་འབད་ནི་གི་གོ་སྐབས། There are numerous private and government ECCD centers, yet uniformity has been lacking, often working in different ways. Through this association, we aim to collectively address and resolve our doubts and challenges at the policy level. ཏེ་ང་བཅས་ཀྱི་རེ་བ་དང་རེ་ཆ་དང་ཨ་ནི་བཟུམ་སྦེ་ར་ཨ་ནི་བསྐྱེད་དོ་ཟེར་ཞུ་ནི་ལགས། Meanwhile, at the launch, the Director General of the Department of School Education announced that starting next year, undergraduate and postgraduate programs for ECCD teachers will be introduced in the country. Additionally, the Director General said that the 13th Five-Year Plan will prioritize the improvement of ECCD centers nationwide. As of today, there are 64 private ECCD centers in the country. This is Sonam Yuden for BBS News. And to discuss more on the challenges facing the ECCD centers and the way forward to tackle the issues through the association, we have Jamtsho, founder and president of Bhutan Early Childhood Education and Development Association, with us in the studio. Thank you so much for joining us, sir. Yes, thank you. So now let us begin by understanding the specific challenges faced by private ECCD centers before the formation of this association. Now, could you elaborate on this? Yes. Thank you. Before I talk about our association, I'd like to thank BBS for the opportunity to create more awareness on our association, which was inaugurated today. Yes. So before I formed this association, we, the private ECCD proprietors, were, of course, we are supposed to, our mandate is same, but we were doing in a different way. All private proprietors, we are supposed to be under the Ministry of Education, but we were doing in a different way. Our mandate is same, but everybody is doing in a different way, no la. So to bring all together and under one umbrella, and of course to work together as a team la. Yes. And at the same time to bring all the private proprietors together, ECCD together. So I have formed this forum. And before forming this association, there are so many challenges because to reach to individual ECCD also, we were not able to get in touch with one because everybody is working in a, functioning in a different, yes. Yes, yes. So communication was Communication was a problem, correct. Yes. So now, let us move on by understanding, you know, since we understood the challenges, what is the association planning to, you know, do to achieve this uniformity, like mentioned in the story, and what are some of the collaborations that are being planned among these private ECCD centers? Yes. Now the challenges, we have the challenges. Now come with the formation of this association, now we are going to work and collaborate together. Now all the proprietors have shown so much of interest la. They have traveled all the works from 20 Dzongkhag mo la, and then we have come together today and we have discussed so many things la. Then with this, we are going to work together with the collaborating with the Ministry of Education and Department of School Education la. And our director and the specialist of education, ECCD, has given so much of support. At the same time, we are going to collaborate and work together as a team la. Yes la. And now, what are some of the plans and initiatives that are being taken into consideration to raise awareness among parents and communities about the importance of early childhood education and development la? Could you help us understand this? Yes. The ECCD, importance of ECCD in the West, it's known more than a year, more like a decade, almost 100 years shuru to. But if you look in Bhutan, in the South Asia, it's just growing, you know, not knowing the fact that the foundation for children is very important. So every parents think that going to the formal school is actually education. It's not that in reality. If the foundation for early children, you know, the giving the foundation, it's very important la. And holistic development approach is very important. So that's why I think the private proprietors are doing so much ECCD in the country. You know, we have almost 60 plus in the country. So they were doing a justice to their job and creating awareness, giving parenting educations and giving admission, you know, doing a lot of things. Now, with the formation of these associations, I'm sure that we'll be able to create more awareness, the importance of early childhood la. And with the support from ministry, and not to forget our Bhutan Chamber of Commerce and Industry, where our association is registered la. So with the collaborations of the government agencies and with our association, I'm sure that we'll be able to cater a better service and to provide a quality service. And at the same time, we, the private ECCD proprietors, will come together as a team and do a lot of things for the nation la. Yes la. So now, with the formation of associations such as this, I'm sure support is also very crucial to enhance the functioning of this association. So, do you have any information on any government support or funding initiatives, you know, that are aimed at improving ECCD centers la? Not as of now, because this is just, this is ECCD association is just born mo la. We have just inaugurated today, but I'm sure when we do, because our intention is clear in ba la. We are going to educate and give a quality service, a basic good foundation to our children in a holistic development approach la. So with that, I'm sure that there will be so many government support in the coming years. And our association today, we have a election from the support of ECB la, Election Commission of Bhutan, and the team. So they have supported us in the elections of our executive board member. And as per the article of association also, we have executive board members and core working team, and there's so many la. So with their support and with our associations, with the future plan, I'm sure that when we do have some work, collaborations work with the ministry, I'm sure the concerned agencies will support us with the funding as well. As of now, we have no funding la. We are surviving from our volunteers and the members, ECCD proprietors la. ལགས་སོ། Everyone is purely, you know, a part of this purely out of dedication. Yes, ལགས། ལགས་སོ། Yes. So now, what role will the association play in advocating for policy changes and improvements at the national level for ECCD centers, ལགས? ལགས། This association will definitely help in, you know, giving support to the policymakers, because we are working in the practical field and we know the pros and cons of the work, ལགས. So that's why when our association, when we work together, we'll have lots of deliberations before we submit our concern and issues to the concerned agencies. So we are going to work on that. And with the concern and issues that we submit to the government and the concerned agencies, I'm sure that our little bit of input and the practical experience, you know, and whatever the work that we are doing, we face the challenges. So with that challenges, when we submit the suggestions to the concerned agencies, I'm sure that we'll be able to contribute in policy making ཟེར་མནོཝ་མས་ལགས། ལགས་ལགས་ལགས། Thank you so much for your time today, Mr. Jamtsho, and Thank you so much. Hopefully we will get to hear more about this association. ལགས། Thank you so much. So now, moving on to our next story, from being only a form of cultural celebration to entertainment, dance has evolved significantly in the country. Once confined to school variety shows, it has now become a dynamic form of expression. Although there is no official data, the trend is becoming popular with more people turning to dance classes. The surge is particularly visible among the younger generation, embracing dancing as a means of self-expression and creativity through various social media platforms or dance competitions. More than a decade ago, dancing was a casual affair with simple steps. Fast forward to 2024, the country's younger generations are embracing diverse styles such as waacking, freestyle, street dance, and robotics, among others, all fueled by the internet's influence. For Kaya Gelson of Vaders Crew, dance is becoming more than a pastime. It has opened doors to events and music video appearances, and even earning opportunities that were previously unthinkable. A lot of new artists come up with music videos and everything, and they ask us to be, like, their dancers and everything for the music videos. So we make up choreographies and everything. And then even when it comes to, like, shows and all that, especially our crew, Vaders Crew, we love to perform and all that, as well as respect in the community is also what we get from dance. Thanks to Gokup, young dance enthusiasts in the country are now finding purpose and opportunities to showcase their talents through participation in both national and international dance competitions. Founded as a platform for the Bhutanese youth, Gokup has flourished for nearly a decade, with more than 300 joining dance classes. ཏེ་སོ་སོ་ཌེན་སར་ཨ་ནི་པརེཀ་ཊིསི་འབད་དགོ་མནོ་མི་འདི་ཚུ་གི་དོན་ལུ་ཡང་བཏུབ་སྦེ་ཏེ་ང་བཅས་ར་ We opened this studio to provide a platform for all the aspiring dancers. I would like to say it's never too late for those people who are interested in dancing, irrespective of all the age groups. ཆུང་ཀུ་ལས་འགོ་བཙུགས་རྒན་ཤོས་ཚུན་ཚོད་ཀྱི་བར་ན་ལུ་ཏེ་ཨ་ནི་འདི་ཚུ་གི་དོན་ལུ་it's never too late ཟེར་ཞུ་ནི་ལགས། ཨོ་པོར་ཅུ་ནི་ཊིསི་འདི་ཌེནསི་གི་ཐད་ཁར་ལས་འབད་བ་ཅིན་འདི་ཧ་ལམ་གོ་སྐབས་ཀྱི་ནང་མཐོང་མས། ཏེ་ཧ་ལམ་ I see a lot of opportunities, especially in competitions. Dancing has allowed me to travel to Nepal in 2018 for a dance competition through Gokup. Through dance, like, ང་གིས་ནེ་པཱལ་ལུ་འགྱོ་ཡི་ཧེ་མ་2018 ནང་། འབད་བ་ཅིན་ཆུང་ཀུ་སྦེ་སྡོདཔ་ད་ར་དེ་ཞུ་ནི་སྦེ་ལགས། ཏེ་ In my early days, I found comfort in dancing as it helped me cope with my emotions. Dance not only brings recognition and popularity, but also provides a valuable exposure. ཅིག་གིས་འབད་ཚུགས་པས་ལགས། ཏེ་མི་དང་མི་གི་བར་ན་ཌིལ་འབདཝ་ད་ལུ་ཏེ་མི་འདི་ཚུ་གིས་ངོ་ཤེས་འདྲིས་ཤེས་བཟོ་ཚུགས་པས། While dancing has helped create identities for the dancers, some say that pursuing it as a career in the country is a challenge owing to financial limitations and family support. Dancing can be tough, especially freestyle, which takes about 2 to 3 months to master because of its technicality and complexity. However, my family doesn't always support me, saying that we do not get anything from it. Dance མ་འབད, like, ག་ཅི་མི་ཐོབ་པས། We don't get a good platform in the country. Moreover, there is no scope for dancing, and thus we cannot take it as a career. As a career ལགས། For now, young aspiring dancers in the country may not have reached the stars, but their efforts are definitely landing them on the moon. For Phuntsho Lhamo, Sonam Pem for BBS News. And in sports, Phuentsholing Heroes FC has secured a spot in the BOB Bhutan Premier League 2024 after defeating Namla FC 2-1 at the Changlimithang Stadium today. This means three of the four spots available have been filled. Daga United FC and Tsirang FC have already booked their spot in the country's top-tier football competition. With just one spot available, it all comes down to the showdown tomorrow when Samtse FC hosts Ugyen Academy FC. Samtse FC must go for a win to have any chance to qualify, while a draw would be enough for Ugyen Academy FC. And now a recap of the headlines. UN calls for urgent need to create awareness on harmful effects of mercury-containing skin lightening products. Bhutan Early Childhood Education and Development Association to bring uniformity in ECCD. And dance revolution grips Bhutanese youth. And in weather forecast from the NCHM, partly cloudy weather is expected over the country during the next 72 hours, with light rain at isolated places. Gusty winds are very likely over the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for joining us. Goodbye. The Regional Office of the Department of Surface Transport in Lingmethang announces the sale of old Bailey Bridge parts through public auction on 12th of April 2024 at 10:30 a.m. in RO Conference Hall. Interested bidders are requested to physically inspect the properties prior to the auction, as the auction is on as-is, where-is basis. For more details, please log on to www.moit.gov.bt. The Bhutan Telecom Limited informs that the deadline for submission of e-tender for the supply of Microsoft license, which has scheduled for opening on April 2nd, 2024, is thereby extended till April 8th, 2024, before 5 p.m., and it will be opened on April 9th, 2024, at 2 p.m. All other terms and conditions of the e-tender shall remain unchanged. For details, please visit www.tender.bt, email to procurement@bt.bt, or contact at 17939055 or 17461296. The Druk Air informs the shortlisted candidates that the selection interview for the post of passenger service agent, technical services assistant, driver, and stores associate will be held on 9th of April 2024, and for the post of associate cargo officer, it will be held on 10th of April 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time, and other details. The Bhutan Telecom Limited invites e-tender from the eligible bidders for the construction of tower foundation and fencing at Deptsang under Jomotsangkha and Bogarbi under Mongar, construction of barbed wire fencing at Sakteng, and construction of chain link fencing at Nganglam Exchange. E-tender must be submitted online on 19th of April 2024 before 12 noon, and it will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003 or 17123370, or you can also email at sonam.zangpo908@bt.bt. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡང་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་སྟེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞིང་གཤེགསཔ་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན། དེ་ལས་ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་ཟེར་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་ཕུལ་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོ་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. the communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལས་འབག་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁར་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཁུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཕར་ཁ་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་བློ་ཆ་ཆམ་མས། ད་རུང་མར་རྫོང་གྲུབ་རྒྱ་རུ་ཨཔ་ཁ་ཆེ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Medical and Health Professionals Council of Bhutan Qualifications and Professional Certifications Authority notifies the general public to seek medical advice solely from registered medical and health professionals to ensure the safety of public health. Unauthorized individuals are requested to refrain from engaging in activities of providing or promoting medical treatments on social media groups to prevent risks to public safety. If any individual is found practicing without proper registration with the council, he or she shall be liable for any consequences arising from such illegal practice. Furthermore, they remind the general public that the council will not entertain any complaints or assume responsibility for any medical complications arising from services received from unqualified individuals in or from outside Bhutan. Your health and safety are of utmost importance and request everyone to adhere to this notification for your well-being. For further information, please log on to www.bqpca.gov.bt or email at mhpc@bqpca.gov.bt or call 02325648. Kuzuzangpo la, are you ready for the hottest business event of the year? Tune into the first edition of OK La's Business Fever Show on May 2nd, 2024. Catch all the action live on Viva 2 and OK La's Facebook page. Don't miss out on this exciting opportunity to expand your business knowledge and boost your business. Get ready to catch the fever with OK La. The Bhutan Telecom Limited invites e-tender from small class contractors for the construction of foundation of tower, shelter, solar and fencing at South Western Region. E-tender must be submitted online on 15th of April 2024 before 12 noon, and it will be opened on the same day at 2 p.m. in South Western Regional Office in Phuentsholing. For details, please log on to www.tender.bt or email at chem.raj@bt.bt or call 17151425. The State Trading Corporation of Bhutan Limited informs its valued customers and the general public that except for its fuel retail outlets and branch offices, the head office, regional office, showrooms and service centers shall remain closed on the 6th of April 2024 for annual office picnic. The inconvenience caused is highly regretted. The Royal Government of Bhutan has received an advance from the World Bank towards the cost of preparatory activities for the proposed Accelerating Transport and Trade Connectivity in East South Asia, ACCESS Bhutan project, to be implemented by the Department of Surface Transport, Ministry of Infrastructure and Transport, Thimphu, and intends to apply a part of the proceeds of this advance for this service on hiring of individual geotechnical and climate resilience specialist consultant, individual bridge and structural specialist consultant. Therefore, interested and qualified international, also includes individual national with international experience as mentioned in TOR. Individual consultants are requested to submit expression of interest in line with the terms and conditions which are available in the Ministry of Infrastructure and Transport's website at www.mit.gov.bt. The expression of interest needs to be submitted either through email or in person or by mail to the following address by 5 p.m. on 19th April 2024. For further information, kindly get in touch with Mr. Phuntsho Rinzin, engineer, at phuntsho.r@mit.gov.bt or procurement officer 17592956 during office hours. The Drukair Corporation Limited announces vacancies for one associate customer service officer, two associate marketing officers, two associate account officers, one associate flight operation officer, one sales associate, and one assistant catering and duty free. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with the relevant documents within 17th of April 2024 by 5 p.m. For further information on eligibility criteria, required documents and other important details of the position, please see Drukair website, www.drukair.com.bt. The State Trading Corporation of Bhutan Limited announces stock clearance of genuine Toyota, Tata and Eicher vehicle spare parts. Limited time offer from 4th till 13th of April 2024. For more details, contact Kinley Wangdi at 77464706 or Phurba Wangdi 17324648 for Toyota, Sonam Wangchuk at 17358571 or Baliram Moktan at 77343770 for Tata and Ugyen Tashi at 17618237 or Churamoni Kharka at 17887180 for Eicher.